ད་རིས་བདུན་ཕྲག་གི་སྐུ་མགྲོན་གྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་བཟོ་སྟེ་ཕུལ་མི་དགའ་རབ་ང་དང་ཏེ་ངེའི་མཉམ་རོགས་འཕྲུལ་ཆས་ལག་ལེན་འཐབ་མི་པར་ཆས་ལག་ལེན་འཐབ་མི་དེ་བཟུམ་སྦེ་ཏེ་སྒྲ་བཟུང་མི་ག་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཞུ་ནི་ལགས། ད་ད་རིས་བདུན་ཕྲག་གི་སྐུ་མགྲོན་ནང་ལུ་ཏེ་སྐུ་མགྲོན་ག་བྱོན་དོ་ཟེར་བ་ཅིན་ད་རིག་གསར་གྱི་ཞབས་གྲྭ་འཐུས་མི་ཏེ་རྒན་ཤོས་དེ་བཟུམ་སྦེ་རིག་གསར་གྱི་མ་བཟུམ་ཅིག་སྦེ་ཏེ་ཡོད་མི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ན་གཞོན་ཚུ་གིས་མིག་དཔེ་བལྟ་སའི་ཡུལ་ཅིག་ཏེ་ནཱ་ལུ་གདན་འདྲེན་ཞུ་སྟེ་ཡོད་ཞུ་ནི་ལགས། ག་སྨོ་ཟེར་བ་ཅིན་ཏེ་ཨོ་ལྷ་མོ་འབྲུག་པ་ཏེ་ལྷ་མོ་འབྲུག་པ་ནཱ་ལུ་བྱོན་གནང་མི་འདི་ལུ་བྱོན་པ་ལེགས་སོ་དང་ཏེ་སྐུ་གཟུགས་བཟང་པོ་ཞུ་ནི་ལགས། ཏེ་ཨོ་ལྷ་མོ་ད་ང་བཅས་ནཱ་བདུན་ཕྲག་སྐུ་མགྲོན་གྱི་ལས་རིམ་ནང་ལུ་དང་པ་ར་ང་བཅས་གོ་སྐབས་ག་ཅི་ཕུལ་དོ་ཟེར་བ་ཅིན་ངོ་སྤྲོད་རྒྱས་ཤིང་རྒྱས་ཕུལ་ནིའི་གོ་སྐབས་ཅིག་ཕུལ་དོ་ལགས། ཨ་ནི་འབད་ནི་ངོ་སྤྲོད་གསུང་གནང་ལགས། སྐུ་གཟུགས་བཟང་པོ། ད་ད་རིས་རང་ལུ་ཤེསཔ་མཐོང་མི་འདི་འབད་རུང་ཏེ་ད་ང་བཅས་ར་གི་རྒྱལ་ཡོངས་ཀྱི་རྒྱང་མཐོང་ནང་ལུ་ཏེ་ནཱ་བུ་གིས་ང་ནཱ་བུ་སྦེ་སྦེ་ང་ར་གིས་མ་ཤེས་ཏེ་འབད་རུང་ཁྱེད་ཀྱིས་ཤེས་པའི་གྲངས་སུ་སྦེ་ནཱ་བུ་གནང་མི་འདི་ལུ་བཀའ་དྲིན་ཆེ། ཏེ་ང་རའི་མིང་འདི་འབད་བ་ཅིན་ཏེ་ད་ཡོངས་གྲགས་ལུ་ལྷ་མོ་འབྲུག་པ་རེད་ཟེར་སླབ་ཨིན་ལགས། ཏེ་ང་ར་གི་ཡུལ་འབད་བ་ཅིན་ད་ཨ་པ་ཀྲོང་གསར་ལས་ཨའི་ནཱ་སྤུ་ན་ཁ་ལས་ཨིན་ཟེར་ཞུ་དོ་ལགས། ལགས་སོ། ཨོ་ལྷ་མོ་གིས་ཏེ་ངོ་སྤྲོད་ལེགས་ཤོམ་སྦེ་གསུང་གནང་དེ་ལགས། ཨིན་རུང་ཨོ་ལྷ་མོ་ད་ང་བཅས་བདུན་ཕྲག་སྐུ་མགྲོན་གྱི་ལས་རིམ་གཟིགས་ཞུ་མི་ཚུ་གིས་ཨོ་ལྷ་མོ་འདི་ད་ཕྱག་དཔེ་ག་ཏེ་གཟིགས་ག་ཟེར་སྨོ་ལགས། ད་སྐུ་ཡོན་ཚུ་ག་ཏེ་སྦྱང་ཡི་ག་ཟེར་དེ་བཟུམ་སྦེ་སྦྱོང་བརྡར་ཚུ་ག་ཏེ་ལས་ར་གནང་ཡི་ག་ཨ་ནི་ཚུ་ཡང་ཏེ་ད་ཉན་དགོ་མནོ་བའི་ཨ་ནི་ཅིག་འོང་ལགས། ཨ་ནི་འབད་ནི་འདི་ནཱ་གིས་གསུང་ཚུགས་པ་ཅིན་ལགས། དཔེ་ཆ་འདི་ང་ཀི་ལཱསི་བརྒྱད་ལྷག་མ་ད་ལགས། དེ་སྒང་ལས་དེ་འབདཝ་ད་ལུ་ཏེ་ཨ་ནཱ་ལས་ཀི་ལཱསི་བརྒྱད་ལྟ་སྦེ་སྦེ་ང་བཅས་ཨ་ནི་ཊའི་པིསི་གི་སྦྱོང་བརྡར་ཅིག་འབད་སྦེ་སྦེ་ཏེ་ཊའི་པིསི་སྦྱོང་བརྡར་འདི་རྫོགསཔ་ཅིག་ནཱ་བི་བི་ཨེསི་འགོ་དང་པ་དེ་སྒང་བི་བི་ཨེསི་མེན་པར་ཨེན་ཝའི་ཨེ་བི་ཟེར་ཨ་ནི་སྦེ་སྡོད་ཅི་ལགས། ཏེ་ཨ་ནཱ་ལུ་ཏེ་ང་ལོ་ཧ་ལམ་ཕྱག་ཞུ་ཡི་ལགས། དེ་ལས་ཨ་ནཱ་ལས་དེ་ལས་དོ་རུང་ལོག་སྟེ་ར་ང་ར་ཏེ་ད་ཊའི་པིསི་རྐྱངམ་ཅིག་གིས་འདི་ང་མི་ཚེ་སྐྱོང་མི་ཚུགས་པས་ཟེར་མནོ་སྦེ་སྦེ་དེ་ལས་ང་ཨ་ནི་རྩིས་ཀྱི་སྦྱོང་བརྡར་ཅིག་འབད་སྦེ་ཏེ་ཨེ་ཀའུན་ཊེནཊ་སྦེ་ཏེ་དེ་ལས་ཨ་ནི་སྦེ་འབད་སྦེ་ཏེ་བསྡོམས་ཀྱིས་ཡོདཔ་ཅིག་ལོ་19དེ་ཅིག་ལས་ར་གཡོག་ནང་འཛུལ་སོ་ནུག་ལགས། ཀི་ལཱསི་སྦོམ་མ་བཏང་ནི་དེ་གིས་ལོ་19ལས་གཡོག་ནང་འཛུལ་ཡི། དེ་ལས་ཨ་ནཱ་ལས་ཏེ་དེ་ལས་ཨེ་ཀའུན་ཊེནཊ་སྦེ་ཨ་ནི་སྦེ་འབད་སྦེ་དེ་ལས་སྡོད་ཅི་ལགས། ཕའི་ནེནསི་གི་འོག་ལུ་སྡོད་ཅི། དེ་ལས་བློ་གྲོས་ཚོགས་སྡེ་ནང་སྡོད་ཅི། ཨེ་སེམ་བི་ལི་ནང་སྡོད་ཅི། ཏེ་མཇུག་ར་མར་སི་ཊི་ནང་ལས་སྦེ་དགོངསམ་ཞུ་ཡི་ཟེར་ཞུ་དོ་ལགས། ཁྲོམ་སྡེ་ནང་ལས། ད་ཧེ་མ་ཕྱག་དཔེ་གནམ་མེད་ས་མེད་མ་གཟིགས་རུང་རང་གི་ངོ་མ་འདི་ར་སེམས་ཤུགས་ཡོད་སྨོ་ལགས། སེམས་ཤུགས་འདི་བསྐྱེད་འབད་ཞིནམ་ལས་ཏེ་རང་གི་ད་ཤེས་ཡོན་རྒྱ་སྐྱེད་འབད་རུང་སྦྱོང་བརྡར་འབད་དགོ་རུང་ཏེ་འདི་ཚུ་འབད་འབད་བ་ཅིན་རང་གི་མི་ཚེ་འདི་རང་མགོ་རང་འདྲོངས་འདི་ཚུ་མ་པ་ལས་འོང་ནི་མས། ཨོ་གི་ད་ད་རིས་ཉན་བལྟ་འབདཝ་ད་ཨོ་གི་གསུང་འདི་ལེགས་ཤོམ་སྦེ་ཉན་བལྟ་འབདཝ་ད་སྨོ་ཤིག་ལགས། ཏེ་ཨོ་ལྷ་མོ་ཅིག་ད་ང་བཅས་ད་ཅི་ང་ངོ་སྤྲོད་ནང་ཡང་ཞུ་ཡི་སྨོ་ལགས། ད་རིག་གསར་གྱི་མ་བཟུམ་ཅིག་ཨིན་ཟེར། ད་ཞབས་གྲྭ་ཧེ་མ་ང་བཅས་འགོ་ད་ལུ་གངས་དཀར་ཁ་བ་ཆགས་པ་ཟེར་མི་ཚུ་གནམ་མེད་ས་མེད་ཧན་ཏོང་ཏོ་སྨོ་ཤིག་ལགས། སློབ་དཔོན་བཀྲ་ཤིས་རྒྱལ་མཚན་ཚུ་དང་གཅིག་ཁར་ཏེ་ལེགས་ཤོམ་སྦེ་ར་འཐེན་གནང་སྟེ་འདི་ཚུ་ད་ལྟོ་ཡང་ཡོངས་གྲགས་འགྱོ་དོ་ཡོད་སྨོ་ལགས། ཨ་ནི་འབདཝ་ད་ལུ་ནཱ་གིས་ཞབས་གྲྭ་འཐེན་ནིའི་གོ་སྐབས་ག་དེ་སྦེ་ཐོབ་ཅི་ག་ཟེར། ད་ག་ཅི་ར་འབད་རུང་ང་བཅས་ར་དཔེ་ལྟ་ས་ཅིག་དགོ་པས། ང་བཅས་ར་དང་ཕུ་ཕ་མེས་སྒང་ལས་སླབ་ས་ཅིག་འདུག་མེན་ན། སློབ་དཔོན་མིན་ག་ཅི་ཨ་ནི་མཁས་པ་མི་འགྱོ་ཟེར་མི་ཅིག་འདུག། ཏེ་ང་ར་ཆུང་སུ་ཅིག་སྦེ་ཨ་ནི་སྦེ་སྦྱོང་བརྡར་འབད་ཨ་ནི་སྦེ་སྡོད་པའི་སྐབས་སུ་ལུ་ཨ་ཙི་རེ་བི་བི་ཨེསི་ནང་ཨ་ཙི་རེ་འཐེན་པས་ལགས་ཞབས་གྲྭ་ནི། དེ་སྒང་འདི་གཞུང་སྒྲ་བོད་སྒྲ་དང་ཨ་ནི་ཚུ་ཨ་ཙི་ཙམ་ཅིག་འཐེན་པས། ཏེ་ཨ་ནེམ་ཅིག་གི་སྐབས་ལུ་ར་1984 85ནང་ལས་ཕར་ཨིན་མས། སློབ་དཔོན་བཀྲ་ཤིས་རྒྱལ་མཚན་དེ་ལས་ཨོ་དྲག་ཤོས་ཤེས་རབ་ལྷུན་གྲུབ་དེ་ལས་ཨོ་འཕྲིན་ལས་རྒྱ་མཚོ་ཁོང་འདི་ཚུ་རུང་ཕརསཊ་རིག་གསར་ཁོང་གིས་འཐེན་དེས་ལགས། ད་ཨ་ནཱ་ཁོང་གིས་འཐེན་སྦེ་འབདཝ་ད་ལུ་དེ་ལས་ང་བཅས་ཆུང་སུ་ཅིག་སྦེ་སྦེ་ཁོང་གི་ཕེན་ཨིན་ལགས། གནམ་མེད་ས་མེད་སྤྲོ་བ་ཁོང་གི་ཞབས་ཁྲ་ལུ་སྤྲོ་བ་ལེན་སྦེ། ཏེ་དེ་ལས་ང་ཡང་ཨ་ནཱ་ལུ་མ་པ་ཏེ་ད་རོགས་འབད་ཚུགས་པ་ང་ག་ཅི་སྦེ་འབད་མ་ཚུགས་ཟེར་བའི་གི་ཨ་ནི་བཟུམ་ང་གིས་ལངས་ཏེ་གིས་ཏེ་ང་ར་གིས་འབད་འབདཝ་གི་ག་ཅི་མེད་ལགས། ཏེ་ང་ར་རོགས་ཁོང་གི་ཞབས་ཁྲ་ལུ་གནམ་མེད་ས་མེད་ཨེ་པི་རི་ཤི་ཨེཊ་འབད་ཁོང་ལུ་ཏེ་གནམ་མེད་ས་མེད་ཉེ་རང་ཡིད་ཆེས་ཉེ་རང་ཁོང་གི་ཕེན་ཁོང་ཨ་ནི་ཝའི་ཨེཆ་ཨེསི་ནང་ལས་ཕར་ཞབས་ཁྲ་འཐེནམ་ད་ལུ་སྒོ་འདི་ཚུ་ཡང་སྤོག་ཨ་ནི་སྦེ་མི་འདི་ཚུ་གིས་ཨ་ནེམ་ཅིག་གིས་ཨ་ནི་སྒོ་སྤོག་སྦེ་བལྟ་མི་གི་གྲངས་སུ་ང་ར་ཡང་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་དེ་ལས་ཏེ་ཨ་ནཱ་ལས་ཏེ་བླེ་སིང་བཟུམ་ཅིག་མས་ལགས། ཁོང་གི་ཐུགས་སྨོན་བཟུམ་ཅིག། ཏེ་ཨ་ནཱ་ལས་ཚར་གཅིག་ང་ར་གིས་ཨ་ནི་གཙང་མོ་གི་ཀི་དེབ་འདི་ཚུ་གནམ་མེད་ས་མེད་ང་ཧེ་མ་སི་ཀུལ་ནང་སྡོད་པའི་སྒང་ལས་ར་གཙང་མོ་འདི་ཚུ་གནམ་མེད་ས་མེད་སྤྲོ་བ་ཡོད་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཆ་རོགས་ད་ཁོ་ཚེ་ལས་འདས་ཤི་འདས་སོ་ཡི་ལགས། གྲྭ་ཚང་ལྷན་ཚོགས་ནང་སྦེ་དེ་ལས་ཁོ་ཤུལ་མ་སྒྲིག་ལམ་རྣམ་གཞག་གི་སློབ་དཔོན་ཅིག་སྦེ་སྦེ་ཚེ་རིང་དཔལ་འབྱོར་ར་ཟེར། ཏེ་ཨ་ནཱ་ཁོ་གིས་ང་ལུ་ཚར་ཅིག་ཝའི་ཁྱོད་ཞབས་ཁྲ་ལེགས་ཤོམ་སྦེ་འཐེན་ཤེས་པས། ཏེ་ཨ་ནི་ཞབས་ཁྲ་འདི་ཨ་ནི་ཚིག་འདི་གིས་ཞབས་ཁྲ་ཅིག་བཟོ་སྦེ་འཐེན་ད་ཟེར། ང་ལུ་གནས་རི་བོ་ཏཱ་ལའི་གནས་མཆོག་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསམ་པའི་མཆོད་པ་དང་པ་འདི། ང་བཅས་འཁོར་བའི་སྡུག་བསྔལ་གཟིགས་ན་ཞུ་ཟེར་ཚིག་བཞི་འབད་མི་ཅིག་བྲིས་སྦེ་བྱིན་ཏེ་ལགས་ཁོ་གིས། དེ་ལས་ང་ཡང་ཨ་ནི་གནམ་མེད་ས་མེད་དགའ་ཡི་ལགས་ཚིག་འདི། ཝའི་ཚིག་འདི་གནམ་མེད་ས་མེད་ལེགས་ཤོམ་ཅིག་མས། ཆོས་དང་འབྲེལ་བའི་གི་ཚིག་སྦེ་གནམ་མེད་ས་མེད་ཚིག་བཀྲ་ཤིས་འདུག་ཟེར་མནོ་སྦེ། ཏེ་དེ་ལས་ཨ་ནི་གུ་ལུ་ང་ར་གིས་ཐུབ་ཅི་ལགས། དེ་ལས་མར་འོག་ལས་ཀྱི་ཚིག་རྐང་འདི་ཚུ་པུ་ར་ང་ར་གིས་ཐུབ། ཏེ་གཙང་པོ་གི་ནང་ལས་བལྟ་ཡི་བལྟ་ཡི་དེ་ལས་ཨ་ནི་ནང་ལས་ཐུབ་སྦེ་སྦེ། ཏེ་གདངས་འདི་མེད། ཏེ་ཨ་ནི་སྦེ་ར་སྡོད་ཅི་ལགས། དེ་ལས་སར་འཕྲིན་ལས་ར་ཟེར་ཡར་མུ་ཏིག་ཐང་མེ་ནེ་ཇར་སྦེ་བཞུགས་ཡི། དེ་སྒང་ཁོ། ཏེ་ཨ་ནཱ་ཁོ་གིས་སླབ་སྟེ་ཏེ་ཁྱོད་སྐད་འཐེན་ཤེས་པས། ཞབས་ཁྲ་བཟོ་ཟེར་ཁོ་གིས་ཀེ་སེཊ་ཅིག་བྱིན་ཏེ་ལགས་ང་ལུ། ཏེ་དེ་ལས་ཨ་ནི་ཀེ་སེཊ་ནང་ཉན་སྦེ་ལྟཝ་ད་ད་ཞབས་ཁྲ་འདི་ག་ཏེ་གི་ཨིན་ན་མི་ཤེས་པས། ཨ་ནི་གནས་རི་བོ་ཏཱ་ལའི་འདི་ང་བཅས་རའི་གི་ངོ་མ་མེན་པས་ལགས། ང་བཅས་ཀྱི་གདངས་དང་ཨ་ནི་ང་བཅས་ཀྱི་མེན་ལགས། ཏེ་ཨ་ནཱ་ལས་དེ་ལས་ང་ཨ་ནི་གདངས་འདི་དགའ་སྦེ་དེ་ལས་ཨ་ནི་གདངས་འདི་ང་གིས་ཚུར་ལེན་སྦེ་ཏེ་འགོ་དང་པ་ཨ་ནི་བརྩམས་བརྩམསཔ་ཨིན་ཟེར་ཞུ་དོ་ལགས། ཨོ་ལགས་སྨོ། ང་བཅས་མི་ལུ་ག་ཅི་འབད་རུང་རྟེན་འབྲེལ་ཟེར་སྨོ་ལགས། ད་རྟེན་འབྲེལ་འདི་འགོ་འདི་ད་འོ་གིས་གསུངས་དོ་བཟུམ་སྦེ་ད་ཆོས་དང་འབྲེལ་བའི་ད་ཞབས་ཁྲ་འཐེན་ཚུགསཔ་འབདཝ་ད་ལུ་ད་རེས་འབྲུག་རྒྱལ་ཁབ་ནང་ཨེམ་ཅིག་ད་ང་བཅས་བསྟོད་པ་སྦེ་ཞུཝ་མེན་ལགས། ད་ཨེམ་ཅིག་ཡོངས་གྲགས་འགྱོ་མི་འདི་ཏེ་ད་རེས་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་གནས་རི་བོ་ཏཱ་ལའི་ཞབས་ཁྲ་འདི་སྨོ་ལགས། ཏེ་རི་བོ་གནས་ག་དེ་སྦེ་ལོ་ལགས་ཞབས་ཁྲ་འདི། གནས་རི་བོ་ཏཱ་ལའི་གནས་མཆོག་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསམ་པའི་མཆོད་པ་དང་པ་འདི། ང་བཅས་འཁོར་བའི་སྡུག་བསྔལ་གཟིགས་ན་ཞུ་ཟེར། ཨ་ནི་སྦེ་མས་ལགས། ཨ་ནི་ཞབས་ཁྲ་ལས་བརྟེན་ཏེ་གིས་སྦེ་ཏེ་ངོ་མ་འདི་ར་རྟེན་འབྲེལ་མས་པ་ལགས། ང་བཅས་མི་འདི་ནམ་དང་ནམ་ར་འབད་རུང་ཡང་ཏེ་འགོ་འདི་རྟེན་འབྲེལ་ལེགས་ཤོམ་སྦེ་བརྩི་བ་ཅིན་ཏེ་མཇུག་ཡང་ལེགས་ཤོམ་སྦེ་འགྱོཝ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་ཨོ་ལྷ་མོ་གི་ཏེ་ཧེ་མ་གི་ཞབས་ཁྲ་འདི་ཏེ་ད་ལྟོ་ཚུན་ཚོད་འབད་རུང་ཡང་ཏེ་གྲ་མ་ཉམས་གྲུ་མ་ཉམས་པར་ན་གཞོན་ཚུ་གིས་མིག་དཔེ་བལྟ་སྟེ་གིས་སྦེ་ཏེ་ན་གཞོན་ཚུ་གིས་འཐེན་ནི་ཡོདཔ་སྨོ་ལགས། ད་རེས་སྙན་ཆ་ད་ག་ནི་བ་ཧེམ་སྦེ་སྨོ་ཤིག་ལགས་འཐེན་འདུག་ཟེར། ཨ་ནི་འདི་ཨོ་ལྷ་མོ་ལུ་ཏེ་ཁྱོད་རའི་ཞབས་ཁྲ་འགོ་ཐོག་ཏེ་འདི་བརྩི་མི་འདི་ཏེ་རྟེན་འབྲེལ་གྱིས་སྦེ་ར་ཨིན་མས་ཟེར་བའི་མནོ་བསམ་ཅིག་ང་ད་ལྟོ་བཏང་དོ་ཟེར་ཞུ་ནི་ལགས། ད་ཅི་ཨོ་ལྷ་མོ་གི་ཁ་ཐུག་ལས་ཧེ་མ་ད་ཞབས་ཁྲ་འགོ་བཙུགས་ནུག་སྨོ་ལགས། ཨིན་རུང་ཡང་འདི་ནང་ལུ་སྙན་ཆ་ད་དང་ཕུ་ད་རེས་འབད་བ་ཅིན་སྙན་ཆ་ད་ག་དེ་སྦེ་ཡང་ཐོབ་པས་སྨོ་ལགས། རྒྱལ་ཁབ་ཡར་རྒྱས་དང་བསྟུན་ཏེ་ཏེ་དེ་འབདཝ་ད་ལུ་ཧེ་མ་བཟུམ་ཅིག་འབད་བ་ཅིན་སྙན་ཆ་ཚུ་ཡང་ག་དེ་སྦེ་ད། སྙན་ཆ་འདི་དེ་སྒང་ཏེ་མེད་ལགས། ང་བཅས་ནང་ལུ་སྙན་ཆ་ཨ་ནི་སྦེ་བཟོ་མི་ག་ནི་ག་ཡང་མེད། ཏེ་ཨ་ནི་ཁོང་གིས་ཨ་ནི་གནས་རི་བོ་ཏཱ་ལའི་འདི་བཟོ་བའི་སྒང་ང་བཅས་ཀྱི་དེ་སྒང་ང་བཅས་ནང་ལུ་སྙན་ཆ་དཀྲོག་མི་ར་མིན་འདུག། ཏེ་ནཱ་རྡོ་རྗེ་གླིང་ལས་ཁོང་ཨ་ནི་སྙན་ཆ་དཀྲོག་མི་ཁོང་གཉིས་གསུམ་ཅིག་ནཱ་བི་བི་ཨེསི་གིས་འབོ་སྦེ་སྦེ་ཏེ་ཁོང་ནཱ་ཨ་ནི་ལྷོ་མཚམས་ཀྱི་ལས་རིམ་བཟོ་དེས་པ་ལགས། ཏེ་ཨ་ནི་སྐབས་ལུ་ཏེ་ང་གོ་སྐབས་ཅིག་ཨ་ནཱ་ཐོབ་ཅི་ལགས། ཨ་ནི་གནས་རི་བོ་ཏཱ་ལའི་འདི་ཨ་ནཱ་ཁོང་དང་གཅིག་ཁར་བཟོ་ནི་གི་ཏེ་ང་བི་བི་ཨེསི་ཨ་མ་འོག་གི་ད་ལྟོ་ཏེ་མར་ཁྱིམ་ཨ་ནི་ཨོལ་ཨིན་ཌི་ཡ་ཧའུསི་གི་ཨོལ་ཨིན་ཌི་ཡ་རེ་ཌི་ཡོ་གིས་བཟོ་བཟོཝ་ཨིན་པས་སྨོ། ཨ་མའི་ཁྱིམ་འདི་ཨ་ནི་ཁྱིམ་འདི་གསརཔ་རྐྱབ་ཚརཝ་ཅིག་ར་ཨིན་ལགས། ཏེ་ཨ་ནཱ་ལུ་ང་བཅས་ཁོང་གིས་འགོ་དང་པ་ཏེ་ང་གིས་ཞབས་ཁྲ་ཨ་ནི་འཐེན་སྦེ་ཨ་ནི་སྙན་ཆ་བཟོ་གནང་ཟེར་སླབ་ད་ཁོང་གིས་ཝའི་ཞབས་ཁྲ་འདི་ཧན་ཏོང་ཏོ་ཅིག་མས་བཟོ་གེ་ཟེར་སླབ་སྦེ་ཏི་རུ་ཡང་སྤྲོད་མ་དགོ་པས་ག་ཅི། འདི་ག་རྒྱང་བསྒྲགས་ཀྱི་འགོ་དཔོན་ག་སྦེ་བཞུགས་ལགས་ཨ་ནི་སྒང་ལུ། ཨ་ནི་སྐབས་ལུ་འདི་འགོ་དཔོན་དྲག་ཤོས་སངས་རྒྱས་བསྟན་འཛིན་ཤར་མི་འདི་འབྲུག་ཨེར་གྱི་ཨ་ནི་ཅིག་སྦེ་སྦེ་ཨ་ནཱ་ཁོ་བཞུགས་པའི་གི་སྐབས་ལུ་ཨིན་ལགས། ཏེ་འགོ་དཔོན་ཚུ་གིས་འབད་རུང་རྒྱབ་སྐྱོར་དེ་ག་ལགས། དེ་སྒང་འདི་ཏེ་གནམ་མེད་ས་མེད་རྒྱབ་སྐྱོར་མས་ལགས། ཁོང་གིས་ནཱ་ཨ་ནི་ཌེ་ནི་ཌ་གི་ཨི་ཀུའིཔ་མེནཊ་གནམ་མེད་ས་མེད་ལྷོད་དེ་འདུག་པ་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཏེ་ང་བཅས་ཀྱིས་ནཱ་རེ་ཀོར་ཌིང་རྐྱབ་ནི་ཚུ་ད་པུ་ར་ཨ་ནི་སྦེ་ཏེ་ལགས་རེ་ཀོར་ཌིང་རྐྱབ་ས་ནང་ཅིག་ལྷག་མེད་གཞན་ཁར་ག་ཏེ་མེད་པ་ཏེ་ལགས། ཏེ་ཨ་ནི་འབད་ནི་དེ་སྙན་ཆ་དཀྲོག་མི་ཨ་ཕི་ནཱ་སྦེ་ཨ་ནཱ་ལས་ཁ་ཤས་ཅིག་དགོ། དེ་ལས་གི་ཊར་དཀྲོག་མི་འདི་ཕར་ལས་སྦེ་ཌྲ་མར་ཨ་ནཱ་སྦེ་དེ་ལས་བེསི་གི་ཊར་རྐྱབ་མི་ཨ་ནཱ་སྦེ་པི་ཡ་ནོ་དཀྲོག་མི་ཨ་ཕར་སྦེ་དེ་ལས་སིང་གར་འདི་ཨ་ནི་སྦེ་སྦེ་ཏེ་འགོ་ཐོག་གུ་ལས་མཇུག་ཐོག་གུ་ཚུན་ཚོད་འཐེན་དགོ་ལགས། དེ་ཡང་ད་རེས་བཟུམ་སྦེ་ཨ་ནི་སྦེ་ཀཊ་པེསཊ་མེད་པར། ཏེ་ཨ་ནི་འཐེནམ་ད་ཁྲེ་ཁྲེ་སྒྲ་སྙན་གྱི་མེདཔ་བཏང་ད་པ་ཅིན་དོ་རུང་འགོ་ཐོག་གུ་ལས་འཐེན་དགོ་ལགས། ཁྲ་ཁྲ་ར་ཌྲམ་གྱི་ཀྲོང་ཟེར་འབད་ད་པ་ཅིན་དོ་རུང་འགོ་ཐོག་གུ་ལས་འཐེན་དགོ་ལགས། ཨ་ནི་སྦེ་སྦེ་ཞབས་ཁྲ་ཅིག་རེ་ཀོར་ཌིང་རྐྱབ་ཚུགས་ཚུགས་གནམ་མེད་ས་མེད་ཨ་ནི་སིང་གར་ཊ་ཡརཌ་ཅིག་ལགས་སྐྱོམ་སྐམ་འདི། ཧེ་མ་དང་ད་རེས་འབད་ཁྱད་པར་གནམ་མེད་ས་མེད་མཐོངམ་ག་ལགས་ག་དེ། ཁྱད་པར་འདི་ཏེ་གནམ་དང་ས་ཨིན་མས་འདི་ལགས། ལགས། གནམ་དང་ས་གནམ་མེད་ས་མེད། དེ་སྒང་འདི་ང་བཅས་ར་ཡུདཔ་ཅིག་ཁ་ལས་ཞབས་ཁྲ་འཐེན་འུ་ར་སྡུག་ཅི་སྦེ་འདི་ལགས། ཨ་ནི་ལགས། ང་བཅས་ར་གིས་མ་བཟོ་རུང་ཕར་ལས་སྙན་ཆ་གིས་མེདཔ་འགྱོ་བའི་སྒང་ལས་སྨོ་ཤིག་ལགས། ཏེ་ད་འདི་ཏེ་རང་གིས་ག་དེ་སྦེ་འཐེན་ཚུགས་ཚུགས་འཐེན་ནི་ར་མས། ཏེ་ག་མ་བཏུབ་ས་ལས་ལྟོ་སྦེ་ཐུབ་པའི་སྒང་ལས་ཏེ་ཞབས་ཁྲ་འདི་ད་རེས་ནངས་པ་འདི་ཨ་ནེམ་ཅིག་གུ་ལྷོད་སོ་ནུག་གནས་སྟངས། ཏེ་འགྱུར་བ་ཨ་ནེམ་ཅིག་འདུག་ཏེ་ལགས། ཨོ་ལྷ་མོ་ཅིག་འདི་ཚེ་ང་བཅས་ནཱ་བདུན་ཕྲག་སྐུ་མགྲོན་ནང་ལུ་ཏེ་ཨོ་བདེ་ཆེན་དཔོན་སྨོ་ལགས། ད་མོ་ཡང་ཡོངས་གྲགས་ཏེ་ཨིན་ནི་འདི་ཨོ་ལས་ཏེ་ལོ་ན་འབད་རུང་ཆུང་སུ་ཅིག་དེ་བཟུམ་སྦེ་ཏེ་སྐྱེས་ཐེངས་ནང་འབད་རུང་ཏེ་ཤུལ་ལས་རྐྱངམ་ཅིག་མས། ཨིན་རུང་ཨོ་བདེ་ཆེན་གྱིས་གསུངས་དེས་ལགས། ད་ང་མིག་དཔེ་བལྟ་ས་ཅིག་ཏེ་ཨོ་ལྷ་མོ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ད་ནཱ་བུ་ཧེ་མ་ནོར་གླིང་སྒྲ་དབྱངས་ཀྱི་ཁ་ཐུག་ལས་ཏེ་ཆུ་ཚོད་འཁོར་ལོའི་ཀ་ཆེན་སྦོ་ལོགས་ཁར་སྨོ་ལགས། གདོང་ཁར་སྦེ་ཏེ་དེ་ནང་ལུ་འཁྲབ་སྟེགས་ཅིག་ཡང་བཟོ། ཏེ་སྙན་ཆ་དཀྲོལ་མི་དེ་བཟུམ་སྦེ་ཞབས་ཁྲ་འཐེན་མི་ཏེ་ད་རེས་སྒྲ་ལམ་ལམ་འབྲུག་ལམ་ལམ་འབད་རུང་མང་ཤོས་ཅིག་ར་ཡོདཔ་སྨོ་ལགས། ད་ལ་ལུ་ཅིག་ཕྱི་རྒྱལ་ཁབ་ལས་ཞུ་ནུག། ལ་ལུ་ཅིག་ནཱ་ལས་ཕར་འདུག་ལགས། ད་འདི་ཚུ་དང་གཅིག་ཁར་ཏེ་གནམ་མེད་ས་མེད་ཏེ་སྤྲོ་བ་ཆེ་ཏོག་ཏོ་སྦེ་ཏེ་འདི་ནང་ལུ་ཏེ་འཁྲབ་སྟེགས་གུ་ཏེ་ཞབས་ཁྲ་འཐེན་ས་ཏེ་ང་བཅས་ད་རེས་ཡུ་ཊུབ་ཚུ་ནང་ཏེ་མཇལཝ་ད་ལུ་ཏེ་གནམ་མེད་ས་མེད་སྒྲ་ལམ་ལམ་འབྲུག་ལམ་ལམ་འདུག་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་གོ་སྐབས་ག་དེ་སྦེ་ཐོབ་ཅི་ག་ཟེར། ད་ཧེ་མ་ནོར་གླིང་སྒྲ་དབྱངས་མ་ཐོན་མི་གི་ཧེ་མ་ལས་ར་ངེ་གི་ཨ་ནི་གཉེར་རུ་ཏ་ལི་ཏེ་འདི་འཐེན་ཅི་ལགས། ནིའུ་ཝེབསི་གི་ཨལ་བམ་འདི་ཨ་ནི་སྒང་ལས་ང་ཧེ་མ་ཞབས་ཁྲ་ཅིག་བཟོ་དེ་ལས་ལོག་ཨལ་བམ་པུ་ར་བཟོ་ཡི་པ་ལགས། ཏེ་ཨ་ནི་མ་འཐེན་མི་ཧེ་མ་ལས་ར་ང་ཨ་ནི་ང་བཅས་ར་གི་འབོད་སྒྲ་རིག་གསར་འབོད་སྒྲ་འདི་ཚུ་འཐེན་སྦེ་སྦེ་ཏེ་མར་བཀྲ་ཤིས་གཉན་ཆེན་ནང་ཨིན་ལགས་གོ་སྐབས། ང་འགོ་འདི་མར་ལས་བཙུགས་བཙུགསཔ་ཨིན་ལགས། དེ་སྒང་ང་བཅས་རྒྱལ་ཁབ་ནང་ཡོད་རུང་མེད་རུང་ཨ་ནི་སྙན་ཆ་གི་ཨ་ནི་འདི་བཀྲ་ཤིས་སྙན་ཆ་ཟེར་མི་ཅིག་ཡོད་ལགས། ཏེ་ཨ་ནཱ་ལས་ང་འགོ་བཙུགས་བཙུགསཔ་ཨིན་ལགས། ཏེ་ཧེ་མ་ང་ཨ་ནི་སྒྲ་སྙན་དང་ཨ་ནི་ཚུ་དང་འཐེན་མི་ཤེས་པས་ལགས། ཞབས་ཁྲ་འཐེན་མི་དང་ཕྲང་ཕྲང་ས་ར་ཨ་ནི་སྦེ་ང་ར་སྐད་སྦེ་འཐེན་དོ་མ་ཤེས། ཏེ་འགོ་དང་པ་ར་ཨ་མ་ལས་ཏེ་ངེ་གི་སློབ་དཔོན་རོགས་ཨ་སྟག་ཡེ་ཤེས་དེ་ལས་ཨ་སྟག་སྐྱིད་ལེགས་ཁོང་འདི་ཚུ་གིས་སྦེ་ཏེ་སྒྲ་སྙན་དང་གཅིག་ཁར་འཐེན་ནི་གི་འགོ་དང་པ་ར་ང་བཅས་ཀྱི་རྒྱལ་ཁབ་ཀྱི་ཞབས་ཁྲ་བཀྲ་ཤིས་དཔལ་དང་ལྡན་པ་ཟེར་མི་ཅིག་ད་རེས་སློབ་དཔོན་ཀུན་བཟང་འཕྲིན་ལས་ཟེར་ཡོདཔ་ལགས། རྩོམ་པ་པོ། KMT ཨ་ནཱ་ཁོ་གིས་སྦེ་བརྩམས་སྦེ་སྦེ་ཨ་ནི་འཐེན་ཡི་ལགས། ཏེ་ཨ་ནི་ཧིཊ་འགྱོ་ཞིནམ་ལས་ཏེ་ང་ཨ་ཙི་ཙི་ཨ་ནི་རིག་གསར་གྱི་ཏེ་འགོ་དང་པ་ཨ་ནི་སྦེ་འཐེན་ནི་གི་གོ་སྐབས་ཐོབ་ཐོབཔ་ཨིན། ཏེ་ཨ་ནཱ་ཨ་ནེམ་ཅིག་སྦེ་སྡོདཔ་ད་ར་དེ་ལས་ཏེ་ང་ནོར་གླིང་ནང་ལུ་གོ་སྐབས་ཐོབ་ཅི་ལགས། ཞབས་ཁྲ་འཐེན་ནི་གི། ཏེ་ཁོང་གིས་འོང་གནང་ཟེར་སླབ་སྦེ། ཏེ་ཨ་ནཱ་ཏེ་ཕརསཊ་ཊའིམ་བདེ་ཆེན་དཔོནམ་དང་ང་ཨ་ནཱ་གཅིག་ཁར་སྦེ་འགྱོ་སྦེ་སྦེ། ཏེ་ང་ཨ་ཙི་ཙི་ཧབ་ཏ་གཅིག་གཉིས་ཅིག་གི་ཧེ་མ་འགྱོ། དེ་ལས་མོ་ང་གིས་ད་ཡར་འགྱོ་གེ་ང་བཅས་ར་གཉིས་ཟེར་སླབ་སྦེ། ཏེ་ཨ་ནི་སྦེ་ཨིན་ཊྲོ་ཌིའུསི་འབད་སྦེ་སྦེ་དེ་ལས་ང་བཅས་ར་གཉིས་ཨ་ནི་སྦེ་ནོར་གླིང་ནང་ལས་སི་ཊཱཊ་འབད་འབདཝ་ཨིན་ལགས། འགོ་དང་པ་ར། ད་ད་རེས་ན་གཞོན་ཚུ་གིས་ཏེ་མིག་དཔེ་བལྟ་ས་རིག་གསར་འཐེན་མི་ནང་འབད་བ་ཅིན་མིག་དཔེ་བལྟ་ས་ཅིག་ར་ད་འོ་ད་འོ་བདེ་ཆེན་དཔོནམ་ཨིན་མས་ཟེར། ད་ང་གིས་ད་ལྟོ་བསྟོད་པ་སྦེ་ཕུལཝ་མེན་ལགས། ད་ག་ར་གིས་ད་རེས་ཞབས་ཁྲ་འཐེན་ནི་འཐེན་ས་ཅིག་ད་ཚིག་མ་ཐོབ་པ་ཅིན་དང་ཕུ་གི་ད་ཨ་བུ་གི་ད་རིག་གསར་འཐེན་མི་ཚུ་ཏེ་ཨིང་ལིཤ་ནང་ལུ་འབད་བ་ཅིན་པ་རའིཛ་ཟེར་སྨོ་ལགས། ད་ཚིག་ཅིག་ཚིག་རེ་བཅོ་ཁ་ཨ་ཙི་རེ་བཏང་། དེ་བཟུམ་སྦེ་སྙན་ཆ་ཨ་ཙི་རེ་བཅོ་ཁ་བཏང་སྦེ་ད་རེས་ན་གཞོན་ཚུ་གིས་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་འཐེན་དེས་ཟེར་ཞུ་ནི་ལགས། ད་ཨོ་ཅིག་དང་ཅིག་ནི་ད་ཅི་ངོ་སྤྲོད་ལས་འཕྲོ་མཐུད་དེ་ས་ད་སྙན་ཆ་དང་ཞབས་བྲོ་ནང་ལུ་འགྱོ་ཡི་སྨོ་ལགས། ད་ཨོ་ང་གིས་འདི་ཚེ་དྲི་བ་དྲིས་ལན་ཅིག་ནང་གོ་ཡི་ལགས། ད་ཨོ་ལུ་ད་ལང་ཀེན་སར་ཟེར་སྨོ་ལགས། ད་ནད་གཞི་ད་ཚབས་ཆེན་ཅིག་ཐོབ་ཐོབ་པའི་ལོ་རྒྱུས་ཅིག་གོ་ཡི། འདི་ཚུ་གསུང་ཚུགས་པ་ཅིན་ཟེར། འདི་ཞུ་མི་འདི་ད་ཨོ་ལྷ་མོ་གི་ཁ་ཐུག་ལས་ཏེ་འདི་ཚེ་ཨོ་དབང་ཕྱུག་ལགས་སྨོ་ལགས། མཁན་དབང་ཕྱུག་ལགས་ནད་གཞི་སྐོར་ལས་འདི་ད་ཁོ་གིས་ལེགས་ཧིང་སངས་ས་སྦེ་ར་གསུངས་དེས་ལགས། འབད་བཏུབ་ཨིན་ན་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཚུ་ག་ར་གསུངས་དེས་ལགས། ཨ་ནི་བཟུམ་སྦེ་ཨོ་གི་ཁ་ཐུག་ལས་འབད་རུང་ད་ཨ་ནི་ནད་གཞི་ག་དེ་སྦེ་ཐོབ་ཅི་ག། ཏེ་ཐོབ་མི་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨ་ནི་ཚུ་ཡང་གསུང་ཚུགས་པ་ཅིན་ཟེར། ཨ་ནི་ཅིག་ལགས། ད་ང་བཅས་ར་ནད་གཞི་གི་བཀག་ཐབས་འདི་ག་ར་ཏེ་ད་ང་བཅས་ར་གིས་ང་བཅས་ར་ར་ལས་སྦེ་ང་བཅས་ར་གིས་བདག་འཛིན་འབད་དགོཔ་ཅིག་ཨིན་པས། ཏེ་ང་གིས་འདི་མ་ཤེས་ལགས། ང་ར་གིས་ཐོབ་སྟེ་ལྷབ། ཏེ་ང་ར་གིས་ཨ་ནི་ནད་འདི་ཐོབ་ཚརཝ་ད་ལྷབ་སྟེ་ཏམ་ཁུ་འཐུང་མི་གི་ནད་ཨིན་པས་ལོ་ལགས། ཏེ་དེ་ལས་ང་ཡང་ད་ཏམ་ཁུ་འདི་ང་མི་འཐུང་། རྡོག་མ་ང་མི་ཟ། ད་ག་ཅི་ཟེར་མི་འདི་ཨིན་ན་ཟེར་མནོ་སྟེ་ཏེ་ང་ར་ཨ་ནི་སྦེ་སྦེ་སྦེ་ལྟཝ་ད་ལུ་ལྟ་མ་འབདཝ་ད་ང་བཅས་ར་གི་བསང་གི་བསང་བཏང་བཏངམ་བསང་དང་སྤོས་ཀྱི་དུ་པ་འདི་དང་དེ་ལས་རྐང་མེ་གནམ་མེད་ས་མེད་བཏེགས་ཏེ་གིས་ཨ་ནི་རྐང་མེ་གི་དུ་པ་འདུག་པ་ལགས། དུ་པ་གནགཔོ་འདི་ཨ་ནི་ཏེ་ང་བཅས་ཀྱི་ཁྱིམ་གློཝ་ལུ་གནམ་མེད་ས་མེད་གནོད་པ་སྦོམ་ཨ་ནི་གིས་རྐྱབ་མས་ཟེར་ཨ་ནི་སྦེ་ཧ་གོ་ཡི་ལགས། ང་གིས་ཌོག་ཊར་འདི་ཚུ་ཧ་གོ་ཧ་ལས་མས། ཏེ་ང་ཏམ་ཁུ་མི་འཐུང་ཟེརཝ་ད་ཏེ་ང་སླབ་ཅི། དེ་ལས་ང་ཨ་ནི་བསང་བཏང་པའི་ཏེ་ཨ་ནི་གིས་ཨིན་ན་སྨོ་ཟེར་སླབ་ད་ལུ་ཏེ་ཨ་ནི་as good as ང་བཅས་ར་གི་ཏམ་ཁུ་འཐུངམ་དང་ཅོག་ར་གཅིག་ཨིན་ཟེར། ཏེ་ད་ཨ་ནི་འབད་ནི་འདི་གིས་ང་གིས་འདི་ག་ཕྱི་རུ་ཏེ་ཨ་ནི་སྦེ་ཏམ་ཁུ་ཨ་ནི་ག་ཅི་ལོ་བསང་འདི་ཏེ་ད་སྒོ་འདི་ཚུ་པུ་ར་ཕྱེ་བཞག། ཏེ་གནམ་མེད་ས་མེད་དུ་པ་མི་གིས་ཅིག་ཅིག་མ་མཐོངམ་སྦེ་བཏང་སྦེ་ཨ་ནི་སྦེ་རུམ་གྱི་ནང་ན་ལུ་ཨ་ནི་སྦེ་ ཏེ་མ་འབད་ཟེར་ཨ་ནི་སྦེ་ར་ང་གིས་ཏེ་གོ་བ་བརྡ་སྤྲོད་ཨ་ནི་སྦེ་སྤྲོད་དོ་ལགས། ང་གིས་ད་ལྟོ་ག་ཅི་སྨོ་ཟེར་ཏེ་ལེགས་ཤོམ་རྩ་དང་སྤུ་ལས་ར་མེན་པས་ཟེར་ཞུ་ནི་ལགས། ཏེ་ད་ང་བཅས་ར་ཏེ་ད་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་བ་ཅིན་བསང་མ་བཏང་པར་བློ་མི་བདེ། སྤོས་ཅིག་མ་བཏང་པར་བློ་མི་བདེ་སྨོ། ཏེ་ཐུན་འགོ་བཙུགསཔ་ད་ར་དེ་མ་བཏང་པ་ཅིན་ང་བཅས་ཐུན་ལེགས་ཤོམ་སྦེ་བཏང་མི་ཚུགས་པས། ཏེ་སེམས་འོང་ཨ་ནི་ཏེ་འོང་སྟེ་དྲི་ཅིག་ཏེ་འོང་ར་འོང་དགོ་པས། ཏེ་ད་ནཱ་ལས་འགོ་བཟུང་ཞིནམ་ལས་ང་སྤོས་གཅིག་གིས་ཉིནམ་གཉིས་སྟེར་བས་ལགས། སྤོས་གཅིག་ཕྱེད་ཀ་སྦེ་ཏེ་ཨ་ནི་ཕྱེད་ཀ་དེ་མེ་སྟེར་ཅིག་དེ་ལས་སྒོ་སྒྲིག་ཅིག་བཞག། སྒོ་སྒྲིག་གི་སྦོ་ལོགས་ཁར་བཞག་སྦེ་སྦེ་ཏེ་ཨ་ནི་སྦེ་འབད་དོ་ལགས། ཏེ་ང་བཅས་ར་འབྲུག་མི་ཡོངས་ཏེ་ཨ་ནི་སྦེ་མཛད་བཀའ་དྲིན་བསྐྱང་གནང་། ཏེ་བསང་ད་ཕྱི་ཁར་འབད་ནི་འདི་ཏེ་ཁྱད་མིན་ནུག། ཏེ་དེ་ལས་ང་བཅས་ར་ཨ་ནི་ཕྱི་ཁར་ར་འབད་རུང་དུ་པ་གནམ་མེད་ས་མེད་ཧུམ་ནི་འདི་ཏེ་དུ་པ་འདི་གནམ་མེད་ས་མེད་ཀྱི་ང་བཅས་ཀྱི་གཟུགས་ཁར་ལུ་གནོད་ཤོས་ཅིག་ར་ཁོ་ཨིན་པས་ཟེར། ཏེ་ཨ་ནི་ད་ང་བཅས་ར་མ་པ་ནད་གཞི་ཐོབ་ནུག་ཟེར་ག་དེ་སྦེ་མཁྱེན་ཅི་ལགས། ན་ནི་ཚ་ནི་ག་ནི་ཡང་མེད་ལགས། ཏེ་ང་ར་དཀོན་མཆོག་གསུམ་གྱི་བཀའ་དྲིན་ལས་ཏེ་ད་ང་ར་ནད་པ་ར་ཏེ་ང་བཅས་ར་གི་ད་ང་མར་བེང་ཀོག་སྡོདཔ་ད་ཅེཀ་ཅིག་དེ་སྦེ་ར་རྐྱབ་པར་འགྱོ་འགྱོཝ་ཨིན་ལགས། ཏེ་ཨ་ནི་སྦེ་ཅེཀ་ཅིག་རྐྱབ་པར་འགྱོཝ་ད་ལུ་དེ་ལས་ཨེགསི་རེ་ནང་ལས་ཏེ་ཨ་ནི་ཆུང་ཀུ་ཅིག་འདུག་ལོ་ཨིན་ཕེག་ཤཱན། ཏེ་ཆུང་ཀུ་ཅིག་ར་ཨིནམ་འདྲས་མནོ་སྡོད་སྡོདཔ་ཨིན། ཏེ་ལྟ་མ་འབདཝ་ད་ཁོང་གིས་སླབ་པའི་སྒང་ལས་ཏེ་ཀེན་སར་ཨིན་པས་ཟེར། དེ་ལས་ཨ་ནི་པེཊ་སི་ཀེན་བལྟ་བའི་སྒང་ལས་ཀེན་སར་སི་ཊེཇ་3.8ནང་ལྷོད་དེ་ནུག། ཕོར་གུ་ལྷོད་ནི་སྦེ་ཏེ་སྡོད་ནུག། ཏེ་དེ་ལས་དེ་འཕྲོ་ལས་ར་ཁོང་ར་ང་ར་མར་སྨན་ཁང་སྦོམ་འབད་ནི་དེ་གིས་ཏེ་དེ་ལས་ཏེ་མ་གི་ཟུག་གི་འགོ་བཙུགས། དེ་ལས་ནཱ་ང་བཅས་ར་འབྲུག་རྒྱལ་ཁབ་ནང་ད་ཧེ་མ་ང་ར་གིས་ཁ་ཙ་ཁ་ཉིནམ་ཤང་རི་ལ་ནང་ག་ར་ལེགས་ཤོམ་སྦེ་ཞུ་མ་ཚུགས། ཏེ་ང་བཅས་ར་དཀོན་མཆོག་གསུམ་འདི་འདུག་ཟེར་ཏེ་ང་བཅས་ར་ག་ར་གིས་མནོ་བསམ་བཏང་དགོཔ་ཁག་ཆེ། ད་ང་བཅས་ར་ད་རེས་ནངས་པ་ན་གཞོན་ཚུ་ལུ་ཡང་ཏེ་ང་དཀོན་མཆོག་གསུམ་འདི་མིག་གིས་མ་མཐོང་མི་ཡོད་ཟེར་ང་གིས་ཨ་ནི་སྦེ་ར་ཏེ་ང་རའི་ཨ་ལུ་ཚུ་ལུ་ཡང་ཨ་ནི་སྦེ་ར་སླབ་དོ། ཏེ་ཡོད་ཟེར་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་རང་ནཝ་ཚཝ་ཅིག་འབད་འབད་འབད་སྡོད་པའི་སྒང་ལས་ད་གཞན་མི་བཟུམ་ཅིག་དཀོན་མཆོག་གསུམ་ཡང་ངོ་མ་ཤེས། གཞན་མི་བཟུམ་སྦེ་ཨ་ནི་ཧ་ལམ་ཅིག་གུ་ལས་ཕར་ཨིན་པ་ཅིན་འདི་ཏེ་ཀེན་སར་ཐོབ་ཆི་ནུག་ཟེརཝ་ཅིག་ཏེ་ང་བཅས་མི་འདི་ཏེ་ཡར་ལོང་མེདཔ་འགྱོ་འོང་ལགས་སེམས་ཀྱིས་སྦེ། ཏེ་ཀེན་སར་གྱི་བརྒྱ་ཆ་40གནོད་པ་ཅིན་དེ་ལས་ང་བཅས་ར་གི་སེམས་ཀྱི་བརྒྱ་ཆ་60དེ་ཨ་ནི་གིས་གནོད་འགྱོ་བའི་སྒང་ལས་ཏེ་དེ་ལས་ང་བཅས་ར་མི་འདི་ལས་ཡར་ལོང་མ་པ་ལས་མི་འོང་མས་ལགས། ཏེ་ཨ་ནི་ཚུ་པུ་ར་ཏེ་སེམས་ཤུགས་འདི་ར་ཁག་ཆེ། ཏེ་སེམས་ཤུགས་སྒྲིང་སྒྲི་སྦེ་ད་ཤི་ནི་ཨིན་མས་ཟེར་སླབ་རུང་ཏེ་རང་གིས་ཤི་ནི་ལུ་ཁ་བཟེད་དགོ་པས་ལགས། མ་པ་ཀེན་སར་འདི་ཧ་ལམ་ད་རུང་ཨིང་སྐད་ནང་འབད་བ་ཅིན་སི་ཊེཇ་ཟེར་འོང་སྨོ། འོང་ལགས། ད་ག་དེ་སྦེ་འདི་ཚུ་ག་དེ་སྦེ་འོང་། སི་ཊེཇ་3+གུ་ལྷོད་དོ་ནུག་ལགས་ངེ་གི་འདི། ཏེ་སི་ཊེཇ་3+གུ་ལྷོད་སྦེ་སྦེ་དེ་ལས་ཏེ་ཁོང་གིས་ཨོ་པ་རེ་ཤཱན་ཡང་རྐྱབ་མི་བཏུབ་པས་ཟེར་སླབ་དེས་ཧེ་མ་འདི་ཏེ། དེ་ལས་ལོག་སྟེ་ད་ཏེ་ཨོ་པ་རེ་ཤཱན་རྐྱབ་མ་བཏུབ་པས་འབད་བ་ཅིན་ཏེ་ད་ཀེ་མོ་རྐྱབ་དགོ་པས། ཀེ་མོ་རྐྱབ་པའི་སྒང་ལས་ཟླཝ་བརྒྱད་བརྒྱད་དགུ་དགུ་རྐྱབ་དགོ་པས་ཏེ། ཏེ་དེ་ལས་ད་ཀེ་མོ་རྐྱབ་འདི་གིས་དྲག་ནི་ཅིག་ཡོད་པ་ཅིན་ཨིན་པས། ད་མ་དྲག་པ་ཅིན་ཏེ་ད་ལགས་ཁྱད་མིན་ནུག། ད་ང་ཏེ་མ་དྲག་ཏེ་རོགས་ཀྱི་གཡུས་ཁ་འདི་ཏེ་ག་ཅི་སྦེ་ཤི་བ། ང་ཤི་ནི་འདི་ང་ར་འབྲུག་ལུ་ར་ཤི་དགོ་ཟེར་ང་སེམས་ཀྱི་ཤུགས་ཨ་ནེམ་ཅིག་ང་ར་གིས་བསྐྱེད་ཚུགས་པས་ཟེར་ཞུ་ནི་ལགས། ང་ཤི་ནི་འདི་ང་ར་འབྲུག་ལུང་པ་ར་ཤི་དགོ། ང་སྐྱེ་བ་མི་ལུས་རིན་པོ་ཆེ་ང་འབྲུག་ལུ་ར་ལེན་དགོ་ཟེར། ཏེ་ཨ་ནི་བཟུམ་གྱི་སེམས་ཀྱི་དཔའ་ཉམས་ཅིག་ཨ་ནི་སྦེ་བསྐྱེད་སྦེ་དེ་ལས་ང་ར་དཀོན་མཆོག་གསུམ་ལུ་གསོལ་བ་བཏབ་ན་ཆ་རོགས་འདི་ཚུ་སྤུན་ཆ་ཚུ་གིས་ད་ང་ར་གིས་ངོ་མ་ཤེས་མི་ཡོད་མ་ཤེས་ཏེ་ཤེས་མི་ཆ་མཉམ་གྱིས་ངེ་གི་དོན་ལུ་སངས་རྒྱས་སྨན་བླ་བསགས་རིམ་གྲོ་ཕུལ། ཨ་ནི་སྦེ་གནམ་མེད་ས་མེད་སྦེ་ལགས། གྲྭ་ཚང་འཕགས་པའི་དགོན་སྡེ་ད་ཡོད་མ་ཚད་རྫོང་ཁག་81པུ་ར་ནང་ཁྱབ་ཅི་ཟེར་ཏེ་སླབ་ནི་མེད་ལགས། ངེ་གི་རིམ་གྲོ་ཡོདཔ་ཅིག་18དེ་ཅིག་ནང་17དེ་ཅིག་ནང་ལུ་ཕར་ཏེ་ང་ར་གི་སྤུན་ཆ་ཆ་རོགས་དེ་ལས་ཏེ་ང་ར་གི་ང་ར་ལུ་དགའ་མི་མི་འདི་ཚུ་གིས་ཏེ་པུ་ར་གིས་ར་ཏེ་གནམ་མེད་ས་མེད་ཨ་ནི་ཁོང་གིས་རིམ་གྲོ་ཕུལ། ཨ་ནི་སྦེ་འབད་འབད་འབད་ཏེ་ཨ་ནི་གི་འབྲས་བུ་ཏེ་གནམ་མེད་ས་མེད་འོང་ཡི། ཏེ་དེ་ནང་ལས་ང་ར་གིས་ད་དང་ཅ་ཤང་རི་ལ་ནང་ལེགས་ཤོམ་སྦེ་ཞུ་ཡང་མ་ཚུགས། དུས་ཚོད་ཨ་ཙི་མང་མང་འབད་ནི་དེ་གིས་ཏེ་རང་ང་ནཱ་འདི་དུས་ད་མར་ཨོ་པ་རེ་ཤཱན་རྐྱབ་པར་འགྱོ་ནི་ཟེར་འགྱོ་བའི་སྒང་ལས་ཏེ་ང་ར་གི་ནཱ་ལས་ཚོགས་སློབ་དཔོན་གྱིས་ཏེ་ནཱ་ལས་མར་ཀོལ་གནང་སྟེ། ལགས། དེ་སྒང་ལས་ང་མར་ཨོ་པ་རེ་ཤཱན་རྐྱབ་པར་འགྱོཝ་ད་སློབ་དཔོན་གྱིས་ནཱ་ལས་ཀོལ་འབདཝ་ཁ་ཐུག་རྐྱབ། དེ་སྒང་ལས་ཨ་ནི་ནཱ་བཀྲ་ཤིས་ཆོས་རྫོང་ནང་ཆ་མཉམ་སྨན་བླ་བསགས་ཏེ་ལགས། དེ་སྒང་ཨ་ནི་ཀོ་བིཌ་ཀྱིས་འབད་འབད་འབད། ཏེ་ཨ་ནི་གིས་ཨ་ནཱ་ལས་དེ་ལས་ང་སེམས་གནམ་མེད་ས་མེད་ཨ་ནི་འོང་ཡི། ད་ང་ཤི་ནི་འདི་མི་ཤི་ནི་མས། ང་དཀོན་མཆོག་གསུམ་གྱི་རྒྱབ་སྐྱོར་འདུག། ད་འབདན་ད་ཨ་ནཱ་ལས་ང་ར་ང་ར་སེམས་ཤུགས་བསྐྱེད་དགོ་པས་ཟེར། ལགས། ཏེ་ང་སེམས་ཤུགས་ཨ་ནི་སྦེ་བསྐྱེད་ཅི་ཟེར་ཞུ་དོ་ལགས། ཨོ་ལྷ་མོ་ཁྱོད་རའི་གསུང་དེ་སྨོ་ལགས། ན་ནི་ཚ་ནི་ག་ནི་ཡང་མེད་ཟེར། ཨིན་རུང་དེ་བཟུམ་ནད་གཞི་ཐོབ་སྦེ་འོང་ཡི་ཟེར་སྨོ་ལགས། ད་ཨ་ནི་བཟུམ་ནད་གཞི་འདི་ད་ཐོབ་པའི་སྒང་ལས་དེ་རུང་ད་ཨིང་སྐད་ནང་འབད་བ་ཅིན་ཐརཌ་སི་ཊེཇ་ཟེར་མས་སྨོ་ལགས། 7 དང་ཧ་ལམ་10 འབད་བའི་དུམ་ཁ་ཨིན་མས་པ། ཨ་ནི་སྐབས་ལུ་ཁྱོད་རའི་ད་གཉེན་དང་འགྲོ་སྨོ་ལགས། འབྲུག་གི་ཁ་ཐུག་ལས་འབད་རུང་ད་ཁྱོད་རའི་བུ་གཞི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ག་དེ་སྦེ་ད་ཚར་གཅིག་གུ་ད་འདི་བཟུམ་མའི་ད་ཨིང་སྐད་ནང་འབད་བ་ཅིན་རི་པོརཊ་སྨོ་ལགས། སྨན་ཁང་ནང་ལས་དེ་སྦེ་ཐོན་འབདཝ་ད་ལུ་ད་ཁོང་ཚུ་གིས་ག་དེ་སྦེ་ད་ཧམ་བྱང་ད་ལེན་ནི་ཡོདཔ་སྨོ་ལགས། འདི་ག་དེ་སྦེ་བྱུང་ཡི་ལགས། འདི་གོ་མི་འདི་དང་པ་ར་ང་ར་འབད་འབད་ནི་འདི་གིས་ང་ར་གིས་སྦེ་ཁོང་ལུ་སླབ་དགོཔ་ཐལ་ཟེར་ལགས། ད་ང་ལུ་ཀེན་སར་འདུག་ལོ་ཟེར་ང་རའི་གི་རྨགཔ་ལུ་ཨ་ནི་སྦེ་སླབ། ང་རའི་བུམོ་འདི་ང་ར་དང་གཅིག་ཁར་ཡོད། ཏེ་དེ་ལས་ཌོག་ཊར་གིས་ད་ཁྱོད་ལུ་ཀེན་སར་འདུག་ཟེར་ཨ་ནི་སྦེ་སླབ་ཅི། ཏེ་དེ་ལས་ངེའི་བུམོ་འདི་ངུ་ད་ཡི། ཏེ་དེ་ལས་ང་བུམོ་འདི་ངུ་ད་ལུ་ཏེ་ང་ལ་ལ་ཡི་ད་ཁྱོད་འདི་ད་ཁྱོད་མ་ངུ་ཟེར་སླབ་ཨིན། ཏེ་ང་ར་སྡོད་ནི་གི་གོ་སྐབས་ར་ཨ་ནེམ་ཅིག་ཨིན་པ་ཅིན་ཏེ་ང་ཤི་དགོ་སླབ་ཨིན་ཏེ། ཏེ་ནཱ་ལུ་ང་བཅས་ག་ར་ཏེ་ལྟ་བུ་ན་བུ་སྡོད་ནི་སྦེ་སྐྱེ་མི་ག་ཡང་མེད། སྐྱེ་བའི་མི་འདི་ཤི་བའི་རྒྱུ་ར་ཨིན་ཏེ། སྐྱེ་ནི་ལུ་ཧབ་ཅིག་ཡོད། ཤི་ནི་ལུ་ཧབ་ཅིག་མེད་སླབ་ཨིན། ཏེ་ད་ང་སྐྱེ་ཤི་ནི་གི་དུས་ཚོད་ར་ལྷོདཔ་འོང་ཟེར། དེ་ལས་ངེའི་བུམོ་འདི་གནམ་མེད་ས་མེད་ངུ། དེ་ལས་ང་ར་མོ་ལྷོད། ང་ར་མ་ངུ་བར་མོ་ལྷོད། དེ་ལས་ཕར་ཁྱིམ་ནང་འགྱོ་འོང་ལགས། ཏེ་དེ་ལས་ཕར་ཁྱིམ་ནང་འགྱོ་ཨཔ་འདི་ལུ་ཏེ་ཨ་ནི་སྦེ་སླབ་ཅི། ཏེ་ད་ཨ་ནི་སྦེ་ཨིན་པས་ཟེར། ཏེ་ཨ་ནི་སླབ་ད་ལུ་ཨཔ་འདི་གིས་སླབ་སྟེ་ཏེ་ད་ཁོ་ག་ཅི་འབད་ན་ར་མ་ཤེས་པར་ཙང་ད་སྡོད་པས། དེ་ལས་སླབ་སྟེ་ད་ང་བཅས་དཀོན་མཆོག་གསུམ་གྱིས་ནཱ་བེང་ཀོག་ལུ་ལཱ་རུང་ནཱ་ཁོང་ར་ཡང་ལཱ་མ་ཐོབ་པར་སྡོད། ང་ལུ་ལཱ་གི་གོ་སྐབས་རུང་ནཱ་ཐའི་གི་གཞུང་གིས་བྱིན་མི་འདི་ཏེ་དོན་ཅིག་ར་ཁྱོད་ལུ་བཅོ་ཁ་རྐྱབ་ནི་གི་དོན་ལུ་བྱིན་ཅི་སྨོ་ཟེར། ཏེ་ཨ་ནི་སྦེ་མནོ་བསམ་བཏང་ཡི་ལགས། ང་བཅས་ར་ག་ཅི་སྨོ་ཟེར་བ་ཅིན་ང་བཅས་མར་གཡོག་མར་མ་ཐོབ་པ་ཅིན་ང་བཅས་མར་འགྱོ་མི་ཚུགས་པས། མར་མ་འགྱོ་བ་ཅིན་ནཱ་ལུ་ང་བཅས་ཀྱིས་ཅེཀ་མ་རྐྱབ། ཅེཀ་མ་རྐྱབ་པར་སྡོད་པའི་སྒང་ལས་ན་བ་ཅིན་ཏེ་དེ་ལས་ཏེ་ཁོ་ཕྱིས་སུ་མེན་སྨོ་ཤིག་ཕྱིས་ནི་མས་ཏེ། ཏེ་ཨ་ནི་འབདཝ་ད་ལུ་ཏེ་ད་དཀོན་མཆོག་གསུམ་གྱིས་ཏེ་ང་མར་བཅོ་ཁ་རྐྱབ་པར་བཏང་བཏངམ་གི་ཨ་ནི་གནམ་མེད་ས་མེད་ལས་རིམ་སྒྲིག་སྟེ་བཟོ་བཟོཝ་བཟུམ་སྦེ་ར་ཡར་སོ་ཡི། ཏེ་ཨ་ནཱ་ལས་ང་བཅས་ར་དེ་ལས་ཚ་གྱང་མ་ལང་ལགས། ཏེ་མར་ང་རའི་གི་བུ་དང་བུ་གཉིས་དང་མནའམ་གཉིས་མར་ཨོསི་ཊེ་ལི་ཡ་ཡོད། ཏེ་ཁོང་ལུ་སླབ་སྦེ་སྦེ་འབདཝ་ལས་ཁོང་འདི་གནམ་མེད་ས་མེད་ངུ་ངུ་མས་ལོ། ཁོང་འདི་ནཱ་བེང་ཀོག་འོང་གེ་ཟེར་གནམ་གྲུ་མེད། ནཱ་ལས་མར་འོང་ལགས། ནཱ་ལས་མར་མར་ད་མི་འོང་གེ་ཟེར་གནམ་གྲུ་མེད། ང་ར་གནམ་མེད་ས་མེད་ད་ཊིཊ་མེནཊ་འབད་དགོ་པས་ཟེར་སླབ་པའི་གི་ཨཔ་འདི་དང་བུམོ་འདི་གཉིས་ཀྱིས་ནད་གཡོག་འགྱོ་དགོ་པས། ནཱ་ལས་མར་མི་ཅིག་འབོ་དགོ་མནོ་སྟེ་ཏེ་ལགས་ཡུདཔ་ཅིག་ཁ་ལས་བཞེས་སྒོ་བཀལ་མི་མེད་པ། ཡུདཔ་ཅིག་ཁ་ལས་ངེའི་བུམོ་གནམ་མེད་ས་མེད་ཚ་གྱང་ལང་། བུམོ་ཨའི་སི་ཡུ་ནང་ཞག་ལྔ་ལུས་ཅི། བུམོ་འོང་ཚ་གྱང་གིས། དེ་ལས་མོ་ཕར་སྨན་ཁང་ནང་ཞག་ལྔ་ལུས། ཨཔ་འདི་ཕར་མོ་གིས་ཌིའུ་ཊི་རྐྱབ་པའི་སྒང་ལས་ནཱ་ངེའི་ཌིའུ་ཊི་རྐྱབ་མི་མེད། དེ་ལས་ཏེ་ཕར་ཨེམ་བེ་སི་དང་ཨ་ནི་ཚུ་ནང་ལས་ང་བཅས་རའི་གི་འབྲུག་པའི་གི་ང་བཅས་རའི་གི་སྐུ་ཚབ་ཀྱི་ཡིག་ཚང་ནང་ལས་གནམ་མེད་ས་མེད་ཆ་རོགས་འབད་ཅི། ཏེ་ང་རའི་གི་ཆ་རོགས་བེསཊ་ཕྲེནཌ་དང་ཨམ་རྣམ་རྒྱལ་བཟངམོ་མོ་མར་གྱི་ཌི་སི་ཨེམ་སྦེ་སྡོད་པས། དེ་ལས་ཏེ་ང་རའི་གི་ཚའོ་གི་བུ་ཅིག་མར་སྡོད་པས། ཏེ་ཁོང་གིས་སྦེ་ཏེ་དེ་ལས་བཞེས་སྒོ་ཁོང་གིས་ད་རིས་ཉིནམ་གཅིག་གི་བཀལ་ཕྱི་རུ་གཅིག་གི་བཀལ། དེ་ལས་ང་སྐྱེལ་མ་རྐྱབ་ད་ལུ་ཁོང་ཆ་རོགས་སྦེ་སྡོད་པས། ཏེ་ཨ་ནི་སྦེ་དཀའཝ་སྤྱད་ཅི་ལགས། གནམ་མེད་ས་མེད་དཀའཝ་སྤྱད་སྤྱད་ཅི་ནི། ད་དེ་ར་འབད་རུང་ཏེ་ད་མི་ལུས་རིན་པོ་ཆེ་ལོག་ཐོབ་མི་འདི་ལུ་ཏེ་ད་དཀོན་མཆོག་གསུམ་ལུ་བཀའ་དྲིན་ཆེ་ཟེར། ཏེ་ཨ་ནི་སྦེ་ར་བཀའ་དྲིན་བསམ་དོ་ལགས། མི་གིས་སླབ་ནི་ཅིག་ཡོདཔ་སྨོ་ལགས། རང་སེམས་དཀར་པོ་ལུ་དྲི་མ་མེད་པ་ཅིན་ཡི་དམ་ལྷ་གིས་ཡང་བཀའ་ཆེམས་ཨིན་ཟེར་སླབ་དོ་བཟུམ་སྦེ་ངོ་མ་ཨིན་མས་སྨོ་ལགས། བ་རེ་མས་ལགས་ནི། ང་ར་གིས་ང་རའི་གི་སེམས་འདི་གནམ་མེད་ས་མེད་སྒྲིང་སྒྲིང་སྦེ་བཟོ་བའི་སྒང་ལས་ང་ར་གིས་དཀོན་མཆོག་གསུམ་མཐོང་དོ་བཟུམ་སྦེ་འབདཝ་མས་ལགས་ང་རའི་གི་སེམས་ཀྱིས། དེ་ལས་ཏེ་ག་ཅི་ཨ་ནི་སྦེ་ང་བཅས་ར་རྟེན་འབྲེལ་འགྲིག་སྟེ་འགྱོ་ནི་ཅིག་འདུག་པ་ལགས། རང་ཚེ་རྫོགས་སོང་པ་ཅིན་རྟེན་འབྲེལ་འདི་འཁྲུལ་ཏེ་ར་འགྱོ་དོ་མས་པ། ཏེ་རང་ཚེ་མ་རྫོགས་པ་ཅིན་རྟེན་འབྲེལ་འདི་འགྲིག་འགྱོ་ནི་འདུག་ལགས། ག་ཏེ་བཀོལ་ནཱ་ཕར་ཚུར་ང་རའི་གི་སྤུན་ཆ་ཚུ་གིས་ད་ད་རིས་ཨ་ནཱ་གསར་པ་འགྱོ་དགོ་པས་ཟེར་སླབ་རུང་ལྷ་ཁང་ནང་འགྱོ་རུང་ལྷ་ཁང་ནང་དཀོན་གཉེར་ཀྲིག་ཀྲི་སྦེ་སྡོདཔ་མས་ལོ། རྫོང་ནང་འགྱོ་རུང་བླམ་ཀྲིག་ཀྲི་སྦེ་སྡོདཔ་མས་ལོ། དེ་ལས་ག་ཏེ་འགྱོ་རུང་དེ་ལས་ཨ་ནཱ་ལས་ཏེ་ང་བཅས་ར་ཆ་ཁྱབ་ཏེ་ཨ་ཙི་སེམས་ལུ་ཨ་ནི་འདི་ནང་ལས་སྟོབས་ཤུགས་ཐོན་ཡི་ལགས། ལྷ་མོ་ག་དེ་སྦེ་ད་སྨན་བཅོས་ཚུ་རྐྱབ་འབད་ཞིནམ་ལས་ད་རིས་ད་ཨེམ་ཅིག་སྒྲིང་སྒྲིང་འགྱོ་ནུག། ག་དེ་སྦེ་འགྱོ་ཡི་ལགས། ཨ་ནི་ཚུ་ག་དེ་སྦེ། ཏེ་དེ་ལས་ང་ར་ཁོང་གིས་ད་ཨ་ནི་ཀེ་མོ་རྐྱབ་དགོ་པས། ད་ཨོ་པ་རེ་ཤཱན་རྐྱབ་མི་བཏུབ་པས་ཟེར། བེསི་ཏེ་སར་ཇ་རི་རྐྱབ་ཞིནམ་ལས་འབད་བ་ཅིན་ཨིན་མས་པ། ཏེ་ང་བཅས་ཨོ་པ་རེ་ཤཱན་འདི་རྐྱབ་མ་ཚུགས་པ་ཅིན་ཀེ་མོ་འདི་རྐྱབ་པའི་སྒང་ལས་ཏེ་ད་ཀེ་མོ་ཟེར་མ་ཚུགས་པར་ར་ཏེ་ནདཔ་ཉམ་ཐགཔ་མས་པ་ལགས། ཏེ་ཨ་ནི་ཀེ་མོ་རྐྱབ་པའི་སྒང་ལས་བཞེས་སྒོ་ལེགས་ཤོམ་སྦེ་ཟ་ར་ཟ་དགོ་པས། བཞེས་སྒོ་ཟ་མི་ཚུགས་པས་ཟེར་སྡོད་པ་ཅིན་ཏེ་དེ་ལས་ང་བཅས་ཨ་ནི་ཀེ་མོ་གི་ཁབ་འདི་གིས་གནམ་མེད་ས་མེད་ཏེ་གཟུགས་སྟོབས་ཤུགས་མར་ཉམས་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ཁོང་གིས་ད་ཞག་15གི་རྒྱབ་ལས་ཨ་ནི་ཀེ་མོ་རྐྱབ་ནི་གི་དོན་ལུ་ཨ་ནི་ཁོང་གིས་པེཊ་སི་ཀེན་ཟེར་མགུ་ཏོ་ལས་མཇུག་ཏོ་ཚུན་ཚོད་ བལྟ་ནི་ཅིག་འདུག་པ་ལགས། ཏེ་ཨ་ནི་ལྟདམོ་བལྟ་བར་འགྱོ་འགྱོཝ་ཨིན་ལགས། ཨ་ནི་རྐྱབ་འབད་ཞིན་ན་ཏེ་དེ་ལས་སྐྱེལ་མ་རྐྱབ་ནི་སྦེ། ཏེ་ཨ་ནི་རྐྱབ་པར་འགྱོཝ་ད་ལུ་གཞན་རོགས་ཀོ་བིཌ་ཀྱིས་སྦེ་ཞག་20 ཟླཝ་གཅིག་གི་རྒྱབ་ལས་ལྷག་མི་ཐོབ་ལོ། ཏེ་ང་དཀོན་མཆོག་གསུམ་གྱིས་དོ་རུང་ཨ་མི་ནང་འགྱོཝ་ད་ལུ་ཞག་ 15 ལུ་ཐོབ་ཅི་ལགས། ཞག་ 15 ལུ་ཤོག་ཟེར། ཏེ་ཨ་ནི་ཞག་ 15 འདི་གི་ནང་འཁོད་ནང་དེ་ལས་ང་ར་ད་ང་གིས་སྤང་སྦིས་ས་གི་རིགཔ་འདི་ལུ་ང་གནམ་མེད་ས་མེད་ཀྱི་དད་པ་ཡོད་ཟེར། ཏེ་ད་སྤང་སྦིས་ས་གི་རིགཔ་འདི་ང་གིས་ལེན་སྦེ་མི་ལེ་ཤ་ལུ་བྱིན་ཏེ་རོགས་དྲག་དྲགཔ་ཡོད། ད་ང་ལུ་འདི་དྲག་ར་དྲག་འོང་། ང་ར་གི་དད་པ་ཨ་ནེམ་ཅིག་ཡོད་ཟེར་སླབ་སྦེ། ཏེ་མར་ལས་ནཱ་ཟླཝ་གཉིས་ཀྱི་སྨན་བླམ་ལུ་ཀོལ་ཕུལ་སྦེ་བླ་མ་གིས་ནཱ་ལས་མར་དཀར་སྒོ་གི་གནམ་གྲུ་ནང་སྨན་འོང་ནི་མས་སྨོ་ཤིག་ལགས། ཏེ་ཨ་ནཱ་ལུ་ཨེམ་བེ་སི་ནང་ལས་སྦེ་རྒྱུག་སྟེ་གིས་ཏེ་ལྷོད་ཅི་ལགས། ཏེ་ཨ་ནི་ཞག་ 15 ང་ར་ད་ཨ་རྟག་ར་ལས་སློབ་དཔོན་རིན་པོ་ཆེ་གིས་ད་ཁྱོད་ར་ཨ་རྟག་ར་སངས་རྒྱས་སྨན་བླ་ད་ལྟོ་ཁྱོད་ཐུན་བཞེས་མི་བཞག་སྦེ་སངས་རྒྱས་སྨན་བླ་ཧེ་མ་ལས་བསགས་ཏེ་ཡོད་ལགས་ང། ང་བཅས་སངས་རྒྱས་སྨན་བླ་ནམ་བསག་ཅི་ཟེར་བ་ཅིན་ཨ་ནི་ང་བཅས་ཀྱི་ཀོ་བིཌ་ཊའིམ་ནང་སྐྱབས་རྗེ་གི་རྒྱང་མཐོང་ནང་ཨ་ནི་གནང་ཡི་པ་ལགས་སངས་རྒྱས་སྨན་བླ་གི་ལུང་། ཨ་ནི་ང་བཅས་མར་ཀྲིག་ཀྲི་སྒྲིག་བཞག་སྦེ་ཏེ་ང་ར་དང་ཨཔ་འདི་བུམོ་འདི་ང་བཅས་ར་གསུམ་ཆ་ར་གོ་གྱོན་གྱི་ར་གི་རུམ་ནང་ར་ལགས། དེ་ལས་བཀབ་ནི་བཀབ་སྦེ་ཏེ་དེ་ལས་ཕྱག་འཚལ་སྦེ་ཏེ་ཨ་ནི་ལུང་ཞུ་ཡི་པ་ལགས། ཏེ་ཨ་ནི་ལུང་ཞུ་ཞིནམ་ལས་ང་སངས་རྒྱས་སྨན་བླ་ལྟ་བུ་ན་བུ་སྦྱར་རེ་འདི་བཞག་ནི་ར་མེད་ལགས། ཨ་རྟག་ར་བསགས་སྡོད་སྡོདཔ་ཨིན་ལགས། ཏེ་ཨ་ནི་ཡང་ང་ལུ་བླེ་སིང་ཨིན་མས་ལགས། ཏེ་ང་ར་གིས་ཨ་ནེམ་ཅིག་སེམས་ཨ་ནེམ་ཅིག་གུ་མ་བསྐྱེད་པ་ཅིན་ཏེ་སླབ་སྦེ་མི་ཤེས་པས་སྨོ་ལགས། ཏེ་དེ་ལས་ཨ་ནཱ་ལས་སྦེ་ཏེ་དེ་ལས་ང་སངས་རྒྱས་སྨན་བླ་འདི་ཏེ་དེ་ལས་ལས་སློབ་དཔོན་རིན་པོ་ཆེ་གིས་ནཱ་ལས་མར་གསུམ་དང་གཞན་མི་འདི་ཕར་བཞག་ད་ལགས། ཏེ་ཨ་ནི་དྭངས་ཆུ་སྨན་ཆུ་གི་ཆུ་དང་ང་པུ་ར་ཏེ་བོ་ཏོལ་ནང་བླུགས་མར་ལྷོད་ཅི་ལགས། རོགས་ནཱ་ལས་ཆུ་འབག་ནི་གི་ག་དེམ་ཅིག་ལཱ་ཁག་འདུག་སྨོ་ལགས། ཏེ་ཨ་ནི་ཚུ་ཡང་ཏེ་ང་ལུ་ཏེ་ལྷོད་ཅི། དཀོན་མཆོག་གསུམ་གྱི་བཀའ་དྲིན་ལས་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ། ཏེ་ཨ་ནི་ཚུ་ཡང་འཐུང་། དེ་ལས་ཏེ་སློབ་དཔོན་རིན་པོ་ཆེ་གིས་ད་ཁྱོད་ར་སངས་རྒྱས་སྨན་བླ་ར་བསག་ཟེར། ཏེ་ང་ལྟ་བུ་ན་བུ་སངས་རྒྱས་སྨན་བླ་བསག་ཡི་ལགས། ང་གཞན་མི་ཐུན་པུ་ར་བཀོ་བཞག་སྦེ། ཏེ་ང་ར་ཨོ་པ་རེ་ཤཱན་རྐྱབ། ཨོ་པ་རེ་ཤཱན་ནང་ལས་དྲན་པ་ལྷོད་ཕར་ཨོ་པ་རེ་ཤཱན་ནང་འཛུལཝ་ད་ལུ་ཁོང་གིས་སླབ་མས། ག་ཅི་ལོ། ཁྱོད་མི་འདྲོག་པ་ག་ཟེར། ཏེ་ཨོ་པ་རེ་ཤཱན་རྐྱབ་པར་འགྱོཝ་ད་ཏེ་ང་སླབ་ཅི། ཏེ་ད་ང་མི་འདྲོག། ང་མེ་ཌི་སིན་བུདྡྷ་ལུ་པྲེ་འབད་ཡི་ཟེར་སླབ་ཅི་ང་། I have my medicine Buddha. ཏེ་ང་ཁོང་ལུ་པྲེ་འབད་ཡི། མི་འདྲོག་ཟེར་སླབ་སྟེ་དེ་ལས་ཁོང་གནམ་མེད་ས་མེད་ཨེན་ཀ་རེཇ་འགྱོ་ནུག། ཁོང་ར་ཐའི་ཁ་རྐྱབ་སླབ་མས། གནམ་མེད་ས་མེད་མོར་སི་ཊོང་འདུག་ཟེར། དེ་ལས་ཏེ་ང་ར་གཉིད་ཚོར་ཏེ་འབད་རུང་ལོང་མ་ཚུགས་རུང་རྩ་འགེངས་ཏེ་ལོང་སྦེ་ཏེ་སངས་རྒྱས་སྨན་བླ་ཉིནམ་རེ་ཨ་ནི་སྦེ་ར་ད་གནམ་མེད་ས་མེད་བུང་སྟོན་ཏེ་མེན་པར་ནཱ་སི་ཀུལ་ལས་སྦྱང་ཨ་ནི་སྦེ་འབད་རུང་སྟོང་ཕྲག་བརྒྱད་བརྒྱད་དགུ་དགུ་རེ་བསགས། གཟུགས་ཁ་ལས་མར་ཕུ་བཏབ། ཆུ་ཕུ་བཏབ་འཐུང་། ཨ་ནི་སྦེ་ར་ང་ར་སེམས་སྟོབས་ཤུགས་ཨ་ནི་སྦེ་བསྐྱེད་ཅི་ཟེར་ཞུ་དོ། ཨ་ནི་བཟུམ་ནད་གཞི་ཐོབ་ད་ལུ་ངོ་མ་འདི་ཨོ་གི་ད་ལྟོ་གསུང་དོ་བཟུམ་འབད་བ་ཅིན་སྨོ་ཤིག་ལགས། ངོ་མ་འདི་ར་རང་གི་སེམས་འདི་སྒྲིང་དགོ་པས་སྨོ་ལགས། སེམས་འདི་ སེམས་སྒྲིང་དགོ་ཅིན་ལུས་སྒྲིང་སྒྲིང་སྦེ། འོང་ལགས་འོང་ལགས། ད་རེས་ད་ནད་གཞི་ཐོབ་མི་ཚུ་ལུ་ཡང་ཨོ་གི་ཁ་ཐུག་ལས་གསུང་ནི་ཞུ་བ་ཅིན་སྨོ་ལགས། ད་ནད་གཞི་ད་ལང་ཀེན་སར་ཟེར་སྨོ་ལགས། ད་འདི་རྐྱངམ་ཅིག་མེན་པར་ད་རེས་ཀེན་སར་ད་མི་གཟུགས་འབད་ཞིནམ་ལས་ཏེ་ཀེན་སར་ག་ཅི་ཡང་འདུག་པ་ལགས། ཨ་ནི་འབདཝ་ད་ལུ་ཨོ་གི་ཁ་ཐུག་ལས་སེམས་སྒྲིང་དགོ་པའི་སྐོར་ལས་གསུང་ཚུགས་པ་ཅིན་ལགས། ཨ་ནི་ཅིག་ད་ལྟོ་ད་ཨོ་ང་གིས་ཞུཝ་ད་ལུ་སྒྲུང་ཚུ་བཟུམ་སྦེ་མེན་པར་སྨོ་ལགས། ནདཔ་ཅིག་འབདཝ་ད་ལུ་ཉམས་མྱོང་རང་ནང་ཡོད་པ་ཅིན་གཞན་མི་ལུ་སླབ་ད་ལུ་ངེས་ཤེས་འདྲོངས་ཚུགས་པས་སྨོ་ལགས། ཝའི་ཨིན་མས་ཟེར་མནོ་བསམ་ཅིག་བཏང་ཚུགས་པས་ལགས། དེ་ལས་ཏེ་ལག་ལེན་འཐབ་པ་ཅིན་ཏེ་ག་འབད་རུང་ཏེ་སེམས་སྒྲིང་པ་ཅིན་ལུས་སྒྲིང་ནི་མས་པ་ལགས། ཨ་ནི་འབད་ནི་ཨོ་ལུ་ཞུ་མི་ད་ནི་ལགས། ད་མ་པ་རོགས་དྲུང་འཚོ་ཚུ་གིས་གཟིགས་པ་ཅིན་མོ་ག་ནི་ཡང་མ་ཤེས་པར་ཤེས་ཤེས་ར་འདྲཝ་སྦེ་ལེ་ཤ་སླབ་ནི་འདུག་ཟེར་ཐུགས་བཞེད་གནང་ནི་གི་ཉེན་ཁ་ཡོད། ཏེ་དེ་འབདཝ་ད་ལུ་རོགས་དྲུང་འཚོ་གིས་འབད་ཟེར་སླབ་མི་འདི་རང་གིས་ཀྲིག་ཀྲི་སྦེ་འབད་བ་ཅིན་དྲུང་འཚོ་གིས་ཟ་ཟེར་མི་འདི་ཟ། མ་ཟ་ཟེར་མི་འདི་མ་ཟ། དེ་ལས་ང་བཅས་ར་གཙོ་བོ་འདི་ར་ཏེ་ང་བཅས་ར་བཞེས་སྒོ་འདི་ཏེ་ད་ཀེན་སར་འདི་ད་ལང་ཀེན་སར་རྐྱངམ་ཅིག་མེན་མས་ལགས། ཀེན་སར་ག་ཅི་ཐོབ་མས་སྨོ་ལགས། ང་བཅས་ར་ཏེ་ཨ་ནི་མ་ཐོབ་ནི་གི་དོན་ལུ་ང་བཅས་ར་ཏེ་བཞེས་སྒོ་ཟ་ཐངས་འདི་གནམ་མེད་ས་མེད་རག་ལས་པས་ཟེར་ཏེ་ང་ར་གིས་ཧ་གོ་ཡི་ལགས། ང་ར་ནང་བཞིན་ལས་ག་ཅི་སྨོ་ཟེར་བ་ཅིན་ང་བཅས་འབྲུགཔ་ཚུ་འདི་ལྟོ་དུས་ཕོ་ཚར་གསུམ་འདི་མ་པ་ལས་ར་ལྟོ་ཟ་དགོ་པས་སྨོ་ལགས། ཏེ་ལྟོ་འདི་ང་བཅས་ཀྱི་ལྟོ་གི་ནང་ལུ་ག་ར་ཀར་བོ་ཧའི་ཌེཊ་འདི་ཏེ་ཨ་ནི་ག་ཅི་ར་ཨ་ནི་ལྟོ་གི་ནང་ན་ཡོད་མི་གི་རྫས་འགྱུར་འདི་ག་ཅི་ར་ལྟོ་ཟ་བའི་སྒང་ལས་ཨ་ནི་རྫས་འགྱུར་འདི་གིས་ང་བཅས་ཀྱི་གཟུགས་ཁ་ལུ་ཉམས་བཏགས་མས་སྨོ་ཤིག་ལགས། དེ་ལས་ཨ་ནི་ཉམས་འདི་བཏགས་པའི་སྒང་ལས་དེ་ལས་ཨ་ནི་ཉམས་འདི་གིས་སྦེ་ང་བཅས་ཀྱི་གཟུགས་ཁ་ལས་ཕར་གྱི་ནད་འདི་ཚུ་པུ་ར་ཞག་ཉལ་ཏེ་སྡོདཔ་འདི་པུ་ར་ལྷོང་དོ་འོང་ནི་མས་པ་ལགས། ང་བཅས་ཀྱི་ཨ་ནི་གིས་ ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་གིས་ཏེ་ད་ལྟོ་ང་ར་གིས་བཞེས་སྒོ་ག་དེ་སྦེ་བཟའ་དོ་ཟེར་བ་ཅིན་ང་གིས་ཉིནམ་གཅིག་ནང་ལུ་ལྟོ་འདི་དུས་ཕུད་ཅིག་སྦེ་བཞག་པས་ལགས་ང་། ཨ་ནི་སྦེ་བཟའ་དོ་ལགས། ཏེ་ཨ་ནི་ང་བཅས་ར་ཚྭ་འདི་མར་ཕབ་སུ་ཅིག་སྦེ་འབད་ཨ་ནི་སྦེ་ར་བཟའ་དགོ་པས་ལགས། ཏེ་ཨ་ནི་སྦེ་འབད་བ་ཅིན་ཕན་མས་ལགས། ཏེ་ད་ལྟོ་ཨོ་རྒྱན་གསུངམ་ད་ལུ་ཏེ་ག་ར་གིས་ལེགས་ཤོམ་སྦེ་ཏེ་ཐུགས་ཁར་ངེས་ཏེ་གིས་སྦེ་ཏེ་ནད་གཞི་ཐོབ་མི་ཚུགས་ཀྱི་སྦེ་ར་སྨོ་ལགས། ད་རང་གི་སེམས་འདི་སྒྲིང་སེམས་འདི་སྒྲིང་ཞིནམ་ལས་འདི་ནང་ལུ་བཟའ་བཏུབ་དང་མ་བཏུབ་ཚུ་ལེགས་ཤོམ་སྦེ་འབད་བ་ཅིན་ཏེ་འདི་ནང་ཏེ་ནད་གཞི་ཁོ་འདི་ར་འབད་རུང་རང་གི་ལུས་ལུ་ནད་གཞི་ཁོ་འདི་འབད་རུང་ཏེ་ཨ་ཙི་ཅིག་སྒྲིང་སྒྲིང་སྡོད་ཚུགས་ནི། ད་རེས་དཔེ་ག་ཏེ་བལྟ་མི་དགོ་པས། ཨོ་ལྷ་མོ་ཁྱོད་ར་སྨོ་ལགས། ཏེ་ནད་གཞི་ད་ཐོབ་སྟེ་གིས་སྦེ་ཧ་ལམ་ཡར་སོ་ནུག། ཨིན་རུང་ཡང་ཏེ་འདི་ནང་སྨན་བཅོས་འབད་སྨན་བཅོས་འབད་ཞིནམ་ལས་ཏེ་ནཱ་ཏེ་གཟུགས་འབད་རུང་སྨོ་ལགས། སྐུ་གཟུགས་འབད་རུང་སྒྲིང་སྒྲིང་སྦེ་ཏེ་ད་རེས་ང་བཅས་མཇལཝ་མས། ཨ་ནི་འབདཝ་ད་ལུ་ཏེ་ད་རེས་མི་ཚེ་གསརཔ་ཨིན་མས་སྨོ་ལགས། གཅིག་ལས་བལྟ་བ་ཅིན་མི་ཚེ་གཉིས་པ། ལུ་རྟག་བུ་ན་བུ་ར་ཕྱི་རུ་ཉལ་རུང་ཏེ་བཀའ་དྲིན་བསམ་དོ་ལགས་ང། ང་མི་ཚེ་གསརཔ་ཐོབ་མི་འདི་ལུ་བཀའ་དྲིན་ཆེ་ཟེར། ཏེ་ཕྱི་རུ་ཉལ་དྲོ་པ་ལོང་ནི་ཡོདཔ་ཅིག་ཁྱེད་ར་གིས་མཛད་དགོ་ཟེར། ཏེ་ང་ར་སྨོན་ལམ་འདི་ཨ་ནི་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་གཅིག་འདི་ཀླུའི་མཆོད་པ་ཕུལ་ནི་འདི་གིས་མེན་ག་ལགས། མ་ཤེས་ལགས། ད་རང་གིས་ཤེས་མཐོང་འདི་མེད། ཏེ་ད་རང་གིས་གནམ་མེད་ས་མེད་རོགས་བཟུམ་སྦེ་སྐྱེས་ཧེ་མ་ཡང་མེད། ཏེ་དེ་ར་འབད་རུང་ཏེ་ད་ང་ར་ལྷ་མོ་དབྱངས་ཅན་གྱི་བཀའ་དྲིན་ལས་ཏེ་ད་འཛམ་གླིང་སྐོར་ར་རྐྱབ་ནི་གི་ཐོབ་ཅི་གོ་སྐབས། ཏེ་ཨ་ནི་ཏེ་ད་ལྷ་མོ་དབྱངས་ཅན་མོ་ར་ལུ་ར་བཀའ་དྲིན་བསམ་དོ། ཏེ་ད་ང་ཨ་ནེམ་ཅིག་སྦེ་མ་ཤི་བར་བཞག་མི་འདི་ཅིག་ཁྱོད་ར་ཨིན་ཟེར། མ་པ་འཛམ་གླིང་སྐོར་ར་རྐྱབ་ཅི་ཟེརཝ་ད་ལུ་ཏེ་གོ་སྐབས་ཐོབ་ཅི་ག་ལགས། ད་ཞབས་བྲོ་འཐེན་འབད་ཞིནམ་ལས་སྨོ་ལགས། སྐད་ཅིག་འཐེན་འབད་ཞིནམ་ལས་གོ་སྐབས་ཨ་ཙི་རེ་ཐོབ་ཅི་ག་ལགས། ཐོབ་ཅི་ལགས། ད་ཨ་ནི་རུང་གོ་སྐབས་ཐོབ་མི་འདི་རུང་འཇིགས་མེད་འབྲུག་པ་བཀའ་དྲིན་ཆེ་ཟེར་ཞུ་དགོ་ལགས། ཏེ་ང་དང་ནམ་མཁའ་ལྷམོ་ང་བཅས་གཉིས་འཇིགས་མེད་འབྲུག་པ་རུང་ཁོ་འདི་ཏེ་རུང་འཛམ་གླིང་སྐོར་ར་ག་ཏེ་རྐྱབ་ས་ཡི། ད་ང་བཅས་ར་ནཱ་འབྲུག་ལུ་འབདཝ་ད་ཏེ་ད་ཁོ་རུང་གིས་ལྟ་བ་ཁོ་ཟེར་མནོ་སྡོདཔ་མས། ཏེ་ང་བཅས་ཁོ་ལུ་གནམ་མེད་ས་མེད་ཨ་ནི་ཡོད་ལགས། ཡིད་ཆེས་ནི་རང་ཡོད། ག་ཅི་སྨོ་ཟེར་བ་ཅིན་རང་གི་འགྲུལ་པའི་གི་ལམ་ལུས་ས་འདི་ཁོ་གིས་གནམ་མེད་ས་མེད་བདག་འཛིན་འབད་དེ་ཕྱི་ཁ་ལས་ཕར་ཁོ་གིས་ཏེ་ད་བྷུ་ཊཱན་འདི་ག་དེམ་ཅིག་ཡོད་པས་ན་ཁོ་གིས་ཞབས་ཁྲ་གིས་སྦེ་ཏེ་གནམ་མེད་ས་མེད་ཐུགས་འགྱོ་དོ་ཟེར་ཞུ་དོ། ད་ཁོ་གིས་ཨ་ནི་སྦེ་འབད་འབད་འབད་ཏེ་ཁོ་རུང་ཕར་ཕ་རན་སི་ལས་ཕར་ཞབས་ཁྲ་འཐེན་པར་འགྱོཝ་ད་ཕར་ཕ་རན་སི་གི་ཀམ་པ་ནི་ཅིག་གིས་ཁོ་ལུ་ཏེ་ད་ཁྱོད་དང་གཅིག་ཁར་ཨམ་སྲུ་གཉིས་དགོ་ནི། ཏེ་ཁྱོད་ར་གིས་འདེམས་འབད་སེ་ལེཀཊ་འབད་ཏེ་ཨིན་ཊར་བིའུ་འདི་ཁོང་གིས་རྐྱབ་གེ་ཟེར། ཏེ་རུང་ཁོང་ནཱ་འོང་འབད་འབད་ཏེ་ཁོ་གིས་རུང་ཕྲང་ཕྲང་ས་ར་ང་དང་ནམ་མཁའ་སེ་ལེཀཊ་འབད་ནུག་ལགས། ཁོ་རའི་ཧོངས་ལས། ཏེ་དེ་ལས་ཁོ་གིས་སེ་ལེཀཊ་འབད་འབད་འབད་ཏེ་ཁོ་གིས་ཕ་རན་སི་གི་ཊིམ་འདི་གིས་ཨིན་ཊར་བིའུ་འབད་ཡི་ལགས་ང་བཅས། ཨིན་ཊར་བིའུ་ཟེརཝ་ད་ལུ་ཏེ་ཞབས་ཁྲ་འཐེན་དགོ་པས་ཏེ་ལགས། དེ་ལས་ཞབས་ཁྲ་འཐེན་འབད་འབད་བཏང་ཡི་ལགས་ཕར་ཀི་ལིབ། ཏེ་ཟླཝ་གཉིས་ཀྱི་རྒྱབ་ལས་ཏེ་རུང་ཁོང་གིས་ཨེ་པུརུབ་བཏང་ནུག་ལགས། ཨ་ནི་ཨེ་པུརུབ་བཏང་པའི་སྒང་ལས་ཏེ་དེ་ལས་ཁོང་གིས་ང་བཅས་ཨེར་ཊི་ཀེཊ་ཨེ་པུ་ར་ཁོང་ར་གིས་བཏོག། དེ་ལས་ཏེ་ཕར་ཧོལ་ཡུ་རོབ་སྦེ་ཁོ་གིས་ཞབས་ཁྲ་འཐེན། ཨ་ནི་སྦེ་འབད་ནི་གི་གོ་སྐབས་ཐོབ་ཅི། ཏེ་འཇིགས་མེད་འབྲུག་པ་ལུ་ང་བཅས་རེསི་པེཀཊ་ག་ཅི་སྦེ་ཡོདཔ་སྨོ་ཟེར་བ་ཅིན་རུང་ཨ་ནི་སི་ཊེཇ་འདི་ད་ང་བཅས་ཞབས་ཁྲ་འཐེན་པར་འགྱོཝ་ད་ཏེ་སི་ཊེཇ་གི་ལྟག་ལུ་ཨ་ནི་སྦེ་བལྟཝ་ད་ལུ་ང་བཅས་ར་ཆ་ཁྱབ་ཏེ་དོམ་མཁྱེན་རྒྱ་འདི་གྱོན་སྦེ་སྦེ་ཏེ་ཁོང་གི་སྦུག་ལུ་འཛུལ་སྦེ་སྡོདཔ་ད་ཏེ་ང་བཅས་ར་ད་ཁོང་དབྱེ་བ་ཡང་ག་ནི་ཡང་མིན་འདུག་ལགས། ཏེ་ཁོང་གིས་ང་བཅས་ལུ་འགྲེམས་ཅིག་མིན་འདུག་པས་ལགས། ཧ་ལམ་མི་ལྟེམ་ལྟེ་ཡོད་པ་ང་བཅས་དོམ་མཁྱེན་རྒྱ་གྱོན་སྦེ་ཁོང་གི་སྦུག་ལུ་བྱོནམ་ད་འགྱོཝ་ད་ཏེ་ཁོང་གིས་ང་བཅས་མགུ་ཏོ་གནགཔོ་ཚུ་ཧ་ལམ་ཅིག་རོགས་ཀྱིས་ལྟ་ར་མི་བཏུབ་པས་ལགས། ཧ་ལམ་ཅིག་ཏེ། དེ་ལས་ང་བཅས་ར་ང་བཅས་ར་གི་གྱོན་ཆས་འདི་གྱོན། དེ་ལས་ཏེ་ད་ཅི་ཁོང་དང་གཅིག་ཁར་ཁ་སླབ། ང་བཅས་ང་བཅས་ཨིན་ཟེར་མ་སླབ། དེ་ལས་ང་བཅས་ར་གྱོན་ཆས་འདི་གྱོན་ནཱ་སི་ཊེཇ་གུ་འདེམས་སྦེ་སྦེ་སྦེ་ཞབས་ཁྲ་འདི་འཐེན་པའི་སྒང་ལས་དེ་ལས་འབདན་ཏེ་ཁོང་གིས་ང་བཅས་འབྲུག་པའི་གི་གྱོན་ཆས་དང་སྙན་ཆ་ལུ་ཕྱག་འཚལཝ་མས་ལགས། གནམ་མེད་ས་མེད་ཀྱི་སྤྲོ་བ་ཐོན་ཏེ། ཏེ་ང་བཅས་ར་ཡང་མིག་ཆུ་ཐོན་འགྱོཝ་མས་ཟེར་ཞུ་ནི་ལགས། ཏེ་ང་བཅས་གཉིས་འདི་དེ་སྒང་འགོ་དང་པ་སྦེ་ཏེ་རོགས་ཀྱི་སྦུག་ཕར་ལས་ཕར་ཕྱི་ལུ་སྒུག་སྡོད་སྦེ་མི་700་800་རུམ་ནང་ལས་ཕར་འཛུལ་དོ། ང་བཅས་གཉིས་ཀྱིས་ནཱ་འཐུས་ཤོར་སོང་པ་ཅིན་རུང་འཇིགས་མེད་འབྲུག་པ་ངོ་ཚ་ཡི། ང་བཅས་ལུ་འགོ་ཁྲིད་འཐབ་མི་ངོ་ཚ་ཡི་སྨོ། ཏེ་ཨ་ནི་བཟུམ་ནང་ལྷོདཔ་ད་ལུ་ང་བཅས་གནམ་མེད་ས་མེད་ང་བཅས་ར་ཡང་འདྲོག་སྦེ་སྦེ་ད་རུང་འཇིགས་མེད་འབྲུག་པ་ཐོནམ་ད་ཏེ་ང་བཅས་ངུ་ཡི་ལགས། ག་ཅི་སྨོ་ཟེར་ཁོ་གིས་ཡར་ལས་སྦེ་ཧ་དང་གོཝ་འདི་ཏེ་ཛ་ཡི་འཁྲུལ་སི་སི་སྦེ་ཏེ་ཨ་ནི་སི་ཊེཇ་འདི་ཚུ་ཡང་ཏེ་ཁོང་གིས་ང་བཅས་འབྲུག་པའི་གི་ཊེསཊ་ནང་ཏེ་ཨ་ནི་ལྷ་དང་ཨ་ནི་ག་ཅི་ལོ་རླུང་རྟ་འདི་ཚུ་ཕྱག་ཨིན་མས་ཟེར་ལགས། སི་ཊེཇ་གི་ནང་ན་ལུ་ཅརཆ་ནང་ལུ། ཏེ་ཨ་ནཱ་ལུ་དེ་ལས་ཁོ་གིས་ཨ་ནི་ཡར་ལས་སྦེ་ལྷ་དང་གའུ་འཐེན་འབདཝ་ད་ཏེ་གནམ་མེད་ས་མེད་སེམས་འཁྲུལ་ལྷང་ལྷང་སུ་ང་དང་ནམ་མཁའ་འདི་ཏེ་རྒྱབ་ཁར་ཧིག་ར་ཟེར་ངུ། དེ་ལས་ང་བཅས་ར་གཉིས་གུ་ལྷོདཔ་ད་འདྲོག་ཅི་ལགས། ད་ཡ་ག་དེ་སྦེ་འབད་འོང་ག་སྨོ་ཟེར། དེ་སྒང་ལས་ང་བཅས་འབྲུག་པའི་གི་ད་མར་ཨིན་ཌི་ཡ་གི་ཤོ་འདི་ཧའུསི་ཕུལ་ཡར་སོ་ནུག་ལགས། མི་ཅརཆ་གཉིས་ལྟེམ་ལྟེ་ཡར་སོ་ལགས། ཏེ་ག་དེ་སྦེ་འབད་ག་ཟེར་མནོ་ཡི། ཏེ་དེ་ལས་ལོག་ང་བཅས་ར་ལྷ་མོ་དབྱངས་ཅན་གསོལ་བ་བཏབ་སྦེ་ཐོན་མི་སྒང་ལས་ཏེ་ང་བཅས་བྷུ་ཊཱན་དང་ར་ཇ་སི་ཐཱན་ཏེ་ནིའུསི་པེ་པར་ནང་ར་ཐོན་ཡི་ལགས། ཏེ་ཨ་ནེམ་ཅིག་གོ་སྐབས་ཨ་ནེ་སྦེ་ཐོབ། ཏེ་དེ་ལས་ཡོདཔ་ཅིག་ཡོ་རོབ་འདི་པུ་ར་བསྐོར་ཚར་ཡི་ལགས། ཡོ་རོབ་ཨེཕ་རི་ཀ་དེ་ལས་ད་ཚུར་ཨེ་ཤི་ཡ་ལུ་འབད་བ་ཅིན་ཏེ་ད་ འདི་མ་པ་སྐད་ཅིག་སྐད་འདི་ལས་བརྟེན་ར་ཨིན་མས་སྨོ་ལགས། ཀྱི་ད་ལྷ་མོ་དབྱངས་ཅན་གྱི་བྱིན་རླབས་ཨིན་པས་ཟེར་ཞུ་དོ། ཏེ་དེ་ལས་ཏེ་དོ་རུང་ཏེ་ད་ཅིག་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་མཚན་འདི་ག་ཏེ་འགྱོ་རུང་དེ་ལས་ང་བཅས་རའི་མི་དབང་མངའ་བདག་རྒྱལ་པོའི་གི་མཚན་འདི་ཏེ་གོང་མའི་མཚན་འཆང་བྱེད་སྦེ་བཏུབ་ཟེར་མི་འདི་ཏེ་གནམ་མེད་ས་མེད་བདེན་མས། ང་བཅས་ར་འོང་ལགས། ཨ་ནེམ་ཅིག་ཏེ་ག་ཏེ་འགྱོ་རུང་ཡང་ཏེ་འབྲུགཔ་ཨིན་ཟེར་ཨ་ནི་སྦེ་གོ་ལ་ཨ་ནི་སྦེ་གྱོན་འགྱོ་བའི་སྒང་ལས་ཁོང་ང་བཅས་གུ་སྤྲེའུ་ར་ཟེར་མི་ཚུགས་པས་ལགས། ང་བཅས་ཀྱི་གོ་ལ་ལུ་དབང་ཨ་ནེམ་ཅིག་འདུག་ཟེར་ཞུ་ནི་ལགས། ད་ཨ་ནེམ་ཅིག་ལགས་སྨོ། ད་ང་བཅས་ནི་ད་འཕྲོ་མཐུད་དེ་ས་ཧ་ལམ་ཡར་སོ་ཡི་སྨོ་ལགས། ཡ་ཨོ་ལྷ་མོའི་ཁ་ཐུག་ལས་ད་མང་ཤོས་ཅིག་ར་འདི་འདྲ་གི་སྐུ་མགྲོན་གཟིགས་མི་མང་ཤོས་ཅིག་ར་ཝའི་ཨོ་ལྷ་མོའི་ཁ་ཐུག་ལས་ད་ཞབས་ཁྲ་བྱིན་མི་དགའ་སྨོ་ཟེར་སྨོ་ལགས། ད་བྱོན་ནི་འདི་ག་ཏེ་བྱོན་ནུག། དེ་བཟུམ་སྦེ་ད་ཨོ་ལྷ་མོ་གིས་ཧེ་མ་ལས་ར་ཞབས་ཁྲ་འཐེན་ཏེ་ནུག། ཨིན་རུང་ད་རིས་ང་བཅས་ལུ་ཞབས་ཁྲ་བྱིན་མི་དགའ་ཟེར་བའི་ཐུགས་བསམ་བཞེས་ཏེ་འོང་ལགས། ཨ་ནི་འབད་དེ་ཨོ་ལྷ་མོའི་ཁ་ཐུག་ལས་ཞབས་ཁྲ་ཅིག་འཐེན་གནང་བ་ཅིན་ལགས། འབྲུག་མི་ཡོངས་ལུ་ང་གིས་ངེའི་ཞབས་ཁྲ་འདི་མི་དགའ་དོ། ད་ང་ཀེན་སར་ཐོབ་དྲག་དྲག་སྦེ་འབད་ནི་འདི་གིས་ད་ཞབས་ཁྲ་ཨ་རྟག་བཟུམ་སྦེ་འཐེན་མི་ཚུགས་འོང་ཟེར་རུང་འབྲུག་མི་ཡོངས་ཀྱིས་ཨེགསི་པེཀཊ་མི་འབད་དོ་འོང་ང་ལས་འཐེན་ནི་གི། ད་དེ་ར་འབད་རུང་ཡང་ཏེ་ད་ཁྱེད་ཀྱིས་གསུངམ་ད་ལུ་ཏེ་ད་ཕྱག་ཞུ་གེ་ཟེར་ཞུ་དོ་ལགས། ཏེ་ཐུང་ཀུ་ཅིག་འཐེན་གེ་ལགས། ལགས། ད་བདུན་ཕྲག་གི་སྐུ་མགྲོན་གྱི་ལས་རིམ་གཟིགས་མི་ག་ར་གིས་ཏེ་ད་ལྟོ་ཨོ་ལྷ་མོའི་ཁ་ཐུག་ལས་ཏེ་གངས་དཀར་ཁ་བ་ཆགས་པ་ཟེར་མི་ཞབས་ཁྲ་འདི་ཏེ་ག་ནི་བ་ཧེང་སྦེ་ཏེ་འགྱུར་ལྡོག་རྩ་ལས་ར་མིན་འདུག་ཟེར་ཞུ་ནི་ལགས། ཏེ་གསུང་སྐད་ག་ནི་བ་ཧན་ཏོང་ཏོ་སྦེ་ཕུལ་གནང་ཡི། དེ་ལེགས་ཤོམ་སྦེ་ར་གཟིགས་ཚུགས་ཚུགས་འོང་མནོ་བའི་རེ་བ་ཡོད་ལགས། ཏེ་ཨོ་ལྷ་མོ་བཀའ་དྲིན་ཆེ་ལགས། ཏེ་ང་གིས་གསོལཝ་བཏབ་བཞིན་དུ་ཏེ་ནཱ་གིས་འཐེན་གནང་མི་འདི་ལུ། ཏེ་མ་པ་ཨ་ནི་ཞབས་ཁྲ་འདི་ཏེ་ད་རེས་ན་གཞོན་ཚུ་གིས་ཏེ་སྨོ་ལགས། ཨིང་སྐད་ནང་ལས་འབད་བ་ཅིན་ཏེ་རི་པྲའིཛ་སླབ་མས། ཨ་ཙི་འགྱུར་བཅོས་ཅོག་ཁ་ཅིག་རྐྱབ་སྦེ་ ད་མཉེན་ཆས་སོ་སོ་ཅིག་བཏང་སྦེ་ཏེ་གནམ་མེད་ས་མེད་ཡོངས་གྲགས་ཐོན་ཡི་སྨོ་ལགས། ད་རེས་ད་ན་གཞོན་ཚུ་གིས་ད་ཞབས་ཁྲ་འཐེན་སའི་ས་གོ་སྨོ་ལགས། ད་ཨིང་སྐད་ནང་འབད་བ་ཅིན་ཀ་ར་ཨོ་ཀེ་སླབ་མི་ཨ་ནི་ཚུ་ནང་ཡང་ཏེ་གནམ་མེད་ས་མེད་ཏེ་འདི་ཞབས་ཁྲ་འདི་ར་ཏེ་གདམ་འཐུ་སྦེ་ཏེ་ཞབས་ཁྲ་འཐེན་སྡོདཔ་མས་ལགས། ཨ་ནི་འབདཝ་ད་ལུ་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འདི་ཏེ་ཚིག་དང་གདངས་དེ་བཟུམ་སྦེ་ཏེ་བརྩམ་ནི་ག་ར་ཨོ་ཁྱོད་ར་གིས་མཛད་མཛདཔ་ཨིན་ན་ཟེར། ད་ཨ་ནི་ཞབས་ཁྲ་འདི་གི་ཐད་ཁར་ཡོདཔ་ད་ལུ་ང་ར་གིས་བརྩམས་བརྩམསཔ་མེན་ལགས། ད་རུང་ཨ་ནི་ཨོ་རྒྱན་སྒྲ་སྒྲིག་ང་བཅས་ཀྱི་སྒྲ་སྒྲིག་པ་ཟེར་སླབ་ཨིན་ལགས། ཏེ་ང་བཅས་ནོར་གླིང་སྒྲ་དབྱངས་ནང་སྡོདཔ་ད་ལུ་ང་བཅས་ཞབས་ཁྲ་ག་ར་ཁོ་གིས་བརྩམས་འོང་ལགས། ཏེ་ཨ་ནཱ་ཁོ་གིས་བརྩམས་སྦེ་སྦེ་ཏེ་དེ་ལས་ཨོ་རྒྱན་ནོར་གླིང་ཨོ་རྒྱན་གྱིས་ཏེ་ང་ལུ་འཐེན་གནང་ཟེར་ཏེ་1997ནང་ཨིན་ལགས། ཏེ་ང་གིས་འཐེན་ལགས། ཏེ་ད་རིས་འཐེན་ད་རིས་བཟུམ་ཅིག་རི་མིགསི་པུ་ར་མིགསིང་འབད་སྦེ་ནངས་པ་བཏངམ་ཅིག་ནངས་པ་ར་ཏེ་ཧིཊ་ཡར་སོ་ནུག་ལགས་ནི། ཏེ་དེ་ལས་ཨ་ནི་ཧིཊ་འགྱོ་ཅི། དེ་ལས་ཨ་ནི་ཌའི་རེཀ་ཊར་ཚེ་རིང་དབང་རྒྱལ་ལྕོགས་མེད་འདི་གིས་ཏེ་ཨོ་ནོར་གླིང་ཨོ་རྒྱན་ལུ་སླབ་སྦེ་ཁོ་གི་མུ་བི་ནང་ཡུསི་འབད་ཟེར། ཁོ་གི་ཕརསཊ་ཕིལམ་ཨིན་ལགས་ཨ་ནི་རེ་བ་ཟེར་ཅིག་བཟོ་ཡི་ལགས། དེ་སྒང་ཏེ་ཀེམ་ར་ཆུང་ཀུ་ཅིག་ནང་འོང་ནི་མས། ད་ད་རེས་འབད་བ་ཅིན་ཏེ་ཨ་ནཱ་ལུ་ཏེ་ཨ་ནི་ཞབས་ཁྲ་འདི་ཨ་ནི་བཙུགས་ཡི་ཟེར་ཞུ་དོ་ལགས། སྐད་གྲགས་དང་སྐད་གྲགས་ཀྱི་འཁྲབ་ཚིག་ད་རེས་ན་གཞོན་ཚུ་གིས་གནམ་མེད་ས་མེད་འདི་ར་ཏེ་གདམ་ཁ་སྨོ་ལགས། ད་རེས་ཏེ་ཞབས་ཁྲ་རི་པྲའིཛ་ཟེར་མི་འདི་འབད་དེ་གིས་སྦེ་ང་ད་ལྟོ་ལོ་གཉིས་དེ་ཅིག་སྨོ་ལགས། ཨིན་རུང་ཏེ་ན་གཞོན་ཚུ་གིས་ད་སུན་ནི་མེདཔ་སྦེ་ཏེ་འཐེནམ་མས་སྨོ་ལགས། ད་ད་རེས་ཞབས་ཁྲ་སོ་སོ་ཡང་འདི་བཟུམ་ད་ཨོ་གིས་གསུངས་པས་སྨོ་ལགས། ཨོ་རྒྱན་སྒྲ་སྒྲིག་ཟེར་སླབ་ན་འདི་གིས་ར་བརྩམས་བརྩམསཔ་ཨིན་ན་ལགས། ངེ་གི་ང་རའི་གི་འཐེན་མི་འདི་ཚུ་ཡང་ལགས། མེན་ལགས། ད་ཨ་ནཱ་ལས་འགོ་བཟུང་ཞིནམ་ལས་དེ་ལས་ང་གིས་གནས་རི་བོ་ཏ་ལི་བརྩམས། དེ་ལས་གཅིག་སེམས་གཅིག་གླུ་བརྩམས། དེ་ལས་ནིའུ་ཝེབ་ཟེར་ཨལ་བམ་ཅིག་པུ་ར་བརྩམས་ཅི་ལགས། ད་ཨ་ནཱ་ལུ་ཞབས་ཁྲ་ག་ར་ང་ར་གིས་བརྩམས་བརྩམསཔ་ཨིན་ཟེར་ཞུ་དོ་ལགས། ཏེ་དེ་ལས་ཨ་ནི་གི་ཤུལ་མ་དེ་ལས་ཨ་ནི་གསལ་སྒྲོན་གྱི་ཕིལམ་བཟོ་ཡི་པ་ལགས། ཨ་ནི་གསལ་སྒྲོན་ཕིལམ་ནང་གི་ཞབས་ཁྲ་དབུས་སྨན་ཆུ་འབུམ། དེ་ལས་ཞབས་ཁྲ་ཨ་ནཱ་ཞབས་ཁྲ་ཡོད་རིགས་ཚུ་པུ་ར་ང་ར་གིས་བརྩམས་ཡི་ལགས། ཏེ་ཨ་ནཱ་ལུ་གཅིག་འབད་མི་ཅིག་ང་རའི་གི་བུ་གིས་ཨ་ནི་མེ་ཏོག་གི་སྦུག་ལུ་ལས་འབད་ཟེར་མི་འདི་ཏེ་ཨ་ནི་ང་རའི་བུ་འདི་གི་ཕརསཊ་ཀམ་པོསི་ཏེ་ཨ་ནི་ཨིན་ཟེར་ཞུ་དོ་ལགས། མ་པ་ཨོ་ལྷ་མོ་ཆབ་སྦེ་གནམ་མེད་ས་མེད་མ་མཛད་ཟེར་གསུངས་དེས་སྨོ་ལགས། ཨིན་རུང་ད་འདི་ཚུ་མ་པ་སྐྱེས་སྟོབས་དང་སྦྱངས་སྟོབས་སྨོ་ལགས། ད་ཨོ་སྐྱེས་སྟོབས་ཀྱི་རིག་པ་ཅིག་འདི་སྒང་ལས་ར་ཞུ་ཞུཝ་མས་སྨོ་ལགས། ག་དེ་སྨོ་ལགས། ང་ར་ཆུང་ཀུ་སྦེ་སྡོདཔ་ད་ལུ་ཨ་ནི་ང་ར་གི་ཅིག་རེ་ཡོད། ཏེ་དེ་སྒང་ང་བཅས་ཀྱི་འབྲུག་པའི་གློག་བརྙན་འདི་ག་ཏེ་འོང་ནི། ཏེ་ང་ཆུང་ཀུ་མས། ང་ལོ་བཞི་ལྔ་ཅིག་ཨིན་པས། ད་ལྟོ་ཉལ་ལ་ནང་བཟུམ་ཅིག་སྦེ་ང་གིས་ཅིག་རེ་བཏངམ་མས་པ་ལགས། ཏེ་ཨ་ནཱ་ལུ་ངེ་གི་ཨ་པ་དང་ཨའི་གིས་ཨ་ནི་སྦེ་ཊེབ་རི་ཀོར་ཌར་འདི་སྒང་ཨ་ནི་སྦེ་གདོང་ཁ་ལས་སྦེ་ཨེབ་སྦེ་མི་ཅིག་ཡོད་ལགས། ད་ནཱ་བུ་གིས་འདི་མཐོང་ཡང་མ་མཐོང་མས། ཨ་ནི་བཟུམ་ཊེབ་རི་ཀོར་ཌར་ཨ་ནི་སྦེ་སྒྲོམ་ཨ་ནི་སྦེ་རིངམ་སྦེ་ཧེ་མ་བི་བི་ཨེསི་ནང་ཡོད། ཨ་ནི་བཟུམ་ཅིག་ངེའི་ཨ་པ་གིས་ཉོ་སྦེ་འབག་འོང་སྦེ་ཏེ་ང་བཅས་ཨ་ནི་ཞབས་ཁྲ་ངེ་གི་ཨ་མ་ཅིག་ཡོད་ལགས། ཨ་ནི་ཏེ་ད་ལྟོ་ཨ་ནི་ཕིལམ་ང་རའི་གི་ཕིལམ་གསལ་སྒྲོན་གྱི་ཀེ་རེག་ཊར་ང་རའི་གི་ཨ་མ་འདི་ཨ་ནཱ་མོ་གནམ་མེད་ས་མེད་སྐད་ཡོད་པ་ལགས་མོ། ཏེ་ཨ་ནཱ་མོ་གིས་སྐད་འདི་ཚུ་རེ་ཀོཌ་རྐྱབ་ད་ཏེ་ང་ཡང་ཁོང་གི་སྦོ་ལོགས་ཁར་སྡོད་དེ་གནམ་མེད་ས་མེད་རེ་ཀོཌ་རྐྱབ་དགོ་མནོ་ཞབས་ཁྲ་འཐེན་དགོ་མནོ་ཨ་ནི་འབདཝ་མས་པ་ལགས། ཏེ་ངེའི་ཨ་པ་ཨ་ནི་ཊེབ་རི་ཀོར་ཌར་འདི་ཉོ་བར་འགྱོ་ཡི་ཟེར་སླབ་ད་ལུ་ཝའེ་གླུ་སྒྲོམ་ཟེར་སླབ་མས་པ། ཏེ་ང་བཅས་ཏེ་ང་བཅས་རའི་གི་འབྲུག་པའི་གི་གླུ་འབྲུག་པའི་གི་གླུ་ངོ་མ་ཨིན་མས་པ། ཨ་ནི་ཚུ་གླུ་སྒྲོམ་ཟེར་ཏེ་གླུ་གི་སྒྲོམ་གླུ་སྒྲོམ་ཉོ་ནི་ཟེར་སླབ་དེས་པ་ལགས། ཏེ་ང་འདི་ད་གླུ་སྒྲོམ་ཟེར་སྒང་ལས་ཏེ་ཨ་ནི་སྦེ་སྒྲོམ་སྦོམ་སྦེ་ཡོདཔ་འདྲས་མནོ། ཏེ་ང་ཨ་པ་ལུ་སླབ་མས། ཨ་པ་ཨ་པ་ཁྱོད་ཀྱིས་ཨ་ནི་གླུ་སྒྲོམ་འདི་ལྷོདཔ་ད་ལུ་ང་ཨ་ནི་གི་ནང་ན་འཛུལ་སྦེ་ཞབས་ཁྲ་འཐེན་ཏེ་ར་སྡོད་སྦེ་ལྟོ་ཟ་བ་ཅིན་ཨམ་ཅིག་ཕྱི་ཁར་འཐོན་དོ་རུང་ལོག་ནང་ན་འཛུལ་སྦེ་ཞབས་ཁྲ་འཐེན་སྡོད་ནི་ཟེར། ཨ་ནི་བཟུམ་ཅིག་སླབ་མས་ལགས། ང་ཡང་ཆུང་ཀུ་སྦེ་སྡོདཔ་ད་ཨ་ནི་ཆུང་ཀུ་སྒང་ལས་ང་གིས་ཨ་ནི་ཧིན་དི་གི་ཞབས་ཁྲ་འདི་ཚུ་ཧིན་དི་གི་གློག་བརྙན་བལྟཝ་ད་ལུ་ཏེ་ཧིན་དི་ཞབས་ཁྲ་ཚུ་ང་གིས་མགུ་ཏོ་མགུ་ཏོ་སྦེ་ཟེར་སྦེ་འཐེན་ཚུགས་པས་ལགས་ཆུང་ཀུ་སྒང་། ཨ་ནཱ་ལས་ཏེ་དེ་ལས་ང་ར་ལུ་ཨ་ནི་བྱུང་འོངམ་ཨིན་མས་ཟེར་མནོཝ་མས་ལགས། ཏེ་དེ་ལས་བརྩམ་ནི་གི་ད་ཨ་ནི་ཚུ་ཡང་ཏེ་ཨ་ནཱ་ལས་ཏེ་ང་ར་གི་གཙང་མོ་འདི་ཚུ་ཨ་ཙི་ཙི་ཏེ་ཤེས་ཨ་ནི་འབད་ནི་དེ་གིས་ཏེ་ཨ་ནི་ནཱ་ལས་བརྩམས་སྦེ་དེ་ལས་གསུང་ར་ག་རོ་གོ་རེ་གློག་བརྙན་གྱི་འབྲི་ནི་རེ་ཏེ་རུང་བཟུམ་སྦེ་མ་ཤེས་རུང་ཡང་། གློག་བརྙན་ཟེརཝ་ད་ལུ་ད་ཨོ་གི་ཨ་པ་དབང་འབྲུག་རྒྱལ་ལས་འགོ་བཙུགས་བཙུགས་པའི་ལོ་རྒྱུས་ཅིག་གོ་ཡི་འདི་ག་དེ་སྨོ་ལགས། ཨ་ནི་ང་ད་ཞབས་ཁྲ་འཐེན་ནི་གི་ལུང་བསྟན་འདི་ར་ཨ་ནཱ་ལས་བཀོད་བཀོདཔ་ཨིན་ཟེར་ཞུ་དོ་ལགས། ཨ་པ་དབང་འབྲུག་རྒྱལ་འདི་ང་ནཱ་བི་བི་ཨེསི་ནང་དབང་གྲགས་རིག་འཛིན་བྱུང་མི་འདི། ཏེ་ཁོ་ཨ་པ་དབང་འབྲུག་རྒྱལ་འདི་ཨ་ནི་ད་དྲག་ཤོས་ཨོ་རྒྱན་ཉི་མ། ཁྲིམས་དཔོན་ཨོ་རྒྱན་ཉི་མ། ཏེ་ཨ་ནཱ་དབང་གྲགས་རིག་འཛིན་གྱི་ཨམ་སྲུ་སྦེ་ང་འབད་འབད་འབད། ཏེ་ཁོ་ཨ་པ་དབང་འབྲུག་རྒྱལ་དང་སླབ་གཞི་རྐྱབ་ཞིནམ་ཨམ་སྲུ་ཁོ་ལུ་ཤོར་ནི་འདུག་པ་ལགས། ཏེ་ཨ་ནི་ཨམ་སྲུ་གི་ཀེ་རེག་ཊར་འདི་ཕརསཊ་ང་ཨིན་ལགས། ཨ་ནཱ་རྩིས་མི། གློག་བརྙན་ཕརསཊ་ར་ཨ་ནཱ་རྩིས་རྩིས་ལགས། ཏེ་ཨ་ནཱ་རྩིས་ཞིནམ་ ཏེ་དེ་ལས་ང་རའི་གི་ཞབས་ཁྲ་འཐེན་ནི་གི་ཨ་ནི་འདི་ང་ཨ་ནི་སེམས་རྟོགས་ཁ་སློབ་གྲྭ་དང་དེ་ལས་དེ་སྒང་ང་བཅས་ཨ་ནི་ན་གཞོན་ཕུན་ཚོགས་སྒྲ་དབྱངས་ལོ་དེ་ལས་སྒྲ་དབྱངས་ལེ་ཤ་ཡོད་ལགས། མེན་ཨིན་ཨིན་ཨ་ནི་ཁོང་ཨ་ནི་གུ་རུབ་བཟོ་སྦེ་སྦེ་ཏེ་ང་བཅས་གནམ་མེད་ས་མེད་འཁྲབ་སྟོན་ཏེ་འོང་པ། ཏེ་ཨ་ནི་འཁྲབ་སྟོན་གྱི་ནང་ན་ལུ་བེཀ་གྲའུནཌ་སིང་གར་ཨ་ནི་ཨ་ཞེ་གི་ཞབས་ཁྲ་འཐེན་མི་འདི་ཨ་རྟག་ར་ཨམ་འཕྲིན་ལས་ཐོབ་ལགས། ཏེ་དེ་གི་བསྟུད་མ་ཨ་ནི་སྲསམོ་གི་ཞབས་ཁྲ་འཐེན་ནི་གི་འདི་གོ་སྐབས་ང་གིས་ར་ཐོབ་ལགས། ཏེ་དེ་སྒང་ཏི་རུ་ཨ་ཙི་རེ་ཐོབ་པས་ལགས། ཧབ་ཏ་ཅིག་ནང་ཏི་རུ་100ཅིག་ཐོབ་འདུག་ལགས། ཏེ་ཨ་ནི་གིས་འགྱོ་འགྱོཝ་མས་ལགས། ཏོ་ལོབ་ར་450མས་སྨོ་ལགས་དེ་སྒང་། ཏེ་དེ་ལས་མར་སེམས་རྟོགས་ཁ་སློབ་གྲྭ་གི་གནམ་མེད་ས་མེད་ཨ་ནི་འཁྲབ་སྟོན་སྟོན་ནི་ཡོད་པ་ལགས། ད་ཨ་ནཱ་བེཀ་གྲའུནཌ་སིང་གར་སྦེ་ང་ཚར་ལེ་ཤ་ཕྱག་ཞུ་ཡི་ལགས། ཏེ་ཨ་ནཱ་ལས་སྦེ་ཏེ་དེ་ལས་ཨ་ནི་ཨ་པོ་དབང་འདུས་ཀྱིས་འདི་བཙུགས་ད་ཏེ་དེ་ལས་ང་གིས་ཞབས་ཁྲ་འཐེན་མི་ཟེར་གོ་སྦེ་ཏེ་ཁོང་གིས་ཨ་ནཱ་ལུ་ཏེ་ང་ཞབས་ཁྲ་འཐེན་ནི་གི་གོ་སྐབས་འགོ་དང་པ་ལུང་བསྟན་ཏེ་ཨ་ནཱ་འབབ་འབབ་ཨིན་ཟེར་ཞུ་དོ། ཨོ་ལགས་སྨོ། ད་གློག་བརྙན་ཚུ་ནང་ཡང་ལེ་ཤ་ར་བཞེས་སྨོ་ལགས། ཏེ་ད་རེས་ཁྱོད་ར་ད་སྨན་བཅོས་འབད་འབད་ཞིནམ་ལས་ང་བཅས་གློག་བརྙན་རྩེ་ས་དེ་བཟུམ་སྦེ་གློག་བརྙན་ནང་ལུ་ཏེ་དེ་སྦེ་འཁྲབ་རྩེད་འབད་ས་མ་མཇལ་ལགས། དེ་བཟུམ་སྦེ་ཏེ་གསུང་སྐད་ཚུ་ཡང་གནམ་མེད་ས་མེད་མ་མཇལ། ད་ད་རེས་དེ་སྦེ་ད་མར་ལས་སྨན་བཅོས་འབད་འབད་ཞིནམ་ལས་ཤུལ་བཞག་བཞགཔ་ཨིན་ན་ཡང་ཅིན་འཆར་གཞི་རེ་ཡོད་ག་ལགས། མེན་ལགས། ང་འཐེན་ཡི་ལགས། གློག་བརྙན་ནང་རྩེད་ཡི་ལགས། གློག་བརྙན་ནང་ད་ཨ་ནི་ག་ར་འདི་ཁ་གསལ་མི་ཚུགས་པས་ལགས། ད་ཆ་རོགས་ཨ་ཙི་ཙི་ཀོ་ལོསི་ཡོད་མི་འདི་ཚུ་གིས་ད་དེ་སྦེ་མ་འབད་ཁྱོད་ར་ར་དགོ་ནི་ཟེར་སླབ་ད་ཏེ་ཨ་ཙི་རེ་ཕྱག་ཞུ་ཡི་ལགས། ཏེ་གློག་བརྙན་གཉིས་དེ་ཅིག་རྩེད་ཡི་ལགས། གཉིས་དེ་ཅིག་རྩེད་ཡི་ནཱ་ལྷོད་ཞིནམ་ལས་ཏེ་ཨ་ནི་སྲང་མོ་གི་ནང་གཅིག་དེ་ལས་ཨ་ནི་གླིང་དཔོན་ནང་གཅིག་རྩེད་ཡི་ལགས། ཏེ་དེ་ལས་ཞབས་ཁྲ་འདི་མར་ནིའུ་ཡོག་ལུ་ཨ་ནི་ང་བཅས་ཀྱི་ཞབས་ཀྱི་འཁྲུངས་སྐར་གྱི་ཞབས་ཁྲ་གི་གོ་སྐབས་ཅིག་འགོ་དང་པ་ར་ང་ར་ནཱ་སྦེ་ལྷོད་ཞིནམ་ལས་ཨ་ནི་ང་གིས་གོ་སྐབས་ཐོབ་ཅི་ཟེར་ཞུ་དོ་ལགས། མ་པ་ད་རེས་གློག་བརྙན་རྩེད་ནི་དང་ཏེ་ཞབས་ཁྲ་སྐད་འཐེན་ནི་ཚུ་ཏེ་གོ་སྐབས་གནང་མི་དེ་བཟུམ་སྦེ་ཁྱོད་རའི་ཁ་ཐུག་ལས་ཏེ་འདི་ནང་ལུ་ཏེ་སྤྲོ་བ་བསྐྱེད་དེ་ར་ད་ཧ་ལམ་ད་མ་དགྱེས་ཚུན་ཚོད་སྨོ་ལགས། ཏེ་སྤྲོ་བ་བསྐྱེད་དེ་ར་བཞུགས་ནི་ཨིན་ལགས། ད་རང་གི་འཐེན་ཚུགས་ཚུགས་འདི་ཏེ་འཐེན་དགོ་པས་ཟེར་མནོཝ་མས་ལགས། ག་ཅི་སྨོ་འདི་ཏེ་རང་རང་ལུ་ལྷ་མོ་དབྱངས་ཅན་མ་གི་བྱིན་རླབས་ཨིན། ཏེ་འདི་རང་གི་ད་རང་མ་ཤི་ཚུན་ཚོད་འདི་བཅོ་དགོ་ཟེར་མནོཝ་མས་ལགས། ཞབས་ཁྲ་འདི་ཏེ་དེ་སྦེ་ར་མནོ་བསམ་བཏངམ་མས་ལགས། ཨོ་ལྷ་མོ་ད་ཅི་གསུངས་དེ་སྨོ་ལགས། ད་ང་རའི་བུ་གིས་ད་ཞབས་ཁྲ་ཅིག་བརྩམས་ཅི་ཟེར། ད་ཨ་ནི་བཟུམ་སྦེ་འབདཝ་ད་ལུ་ད་ཁྱོད་རའི་གཉེན་དང་འགྲོ་བུ་གཞི་རེ་གདོང་ཁར་བཙུགས་སྨོ་ལགས། དགའ་ཏོག་ཏོ་སྦེ་ཞུ་དོ་ཡོད་ག་ལགས། ག་དེ་སྦེ། ཡོད་ལགས། ང་བཅས་བཟའ་ཚང་དང་ཨ་ལུ་བུ་གཉིས་འདི་མར་ཨོསི་ཊྲེ་ལི་ཡ་ཡོད། ཏེ་ཨ་ནི་ཞབས་ཁྲ་བརྩམས་མི་འདི་ཁོ་གིས་ཞབས་ཁྲ་གཅིག་རྐྱངམ་ཅིག་མེན་ལགས། ཁོ་གིས་ཞབས་ཁྲ་ལེ་ཤ་བརྩམས་ཅི་ལགས། ཨོ་རྒྱན་པཎ་ཌི་གི་ཞབས་ཁྲ་ཡང་ཁོ་གིས་བརྩམས། དེ་ལས་བདེ་ཆེན་དཔལ་མོ་གིས་འཐེན་མི་ཞབས་ཁྲ་འདི་ཚུ་ཡང་ཁོ་གིས་བརྩམས། ཁོ་གི་ཡོངས་གྲགས་ཞབས་ཁྲ་ལེ་ཤ་ར་ཡོད་ལགས། དེ་ལས་བུ་གཞི་ལམ་སྟོན་སྨོ་ལགས། ཁོ་ལེགས་ཤོམ་སྦེ་བརྩམས་མི་ལགས། ང་བ་འདི་ཁོ་དྲག་ལགས། ཚིག་ཡང་ཁོ་གིས་ཨ་ནི་ཚིག་འདི་ཚུ་ཨ་ནི་ཌའི་རེཀཊ་ཌའི་རེཀཊ་སྦེ་མེན་པར་ཞིན་ན་ཚིག་ཨ་ནི་སྦེ་ང་བཅས་ར་ཁོ་ག་ཅི་མ་ཨ་ནི་སྙན་ངག་ག་ཅི་མ་བལྟ་རུང་ཨ་ཙི་ཙི་ཨ་ནི་སྦེ་ཆོས་དང་འབྲེལ་བ་གི་ཚིག་སྦེ་ས་སྦེ་བརྩམས་པས་ལགས། ཨ་ནི་མེ་ཏོག་གི་སྦུག་ལུ་ལེགས་པའི་ཟེར་མི་འདི་ཨའི་འཇིག་རྟེན་འདི་ནང་ཤི་ནི་མེད་རུང་བཏུབ་པས། ཨ་ནི་ཚུ་ཁོ་གིས་ལེགས་ཤོམ་སྦེ་བརྩམས་པས་ལགས། ངེའི་བུ་འདི་གིས། ཨ་ནི་ ད་རེས་ད་ཁོང་སྤུན་ཆ་སྨོ་ལགས། ད་དེ་བཟུམ་སྦེ་ཁྱོད་རའི་གཉེན་དང་འགྲོ་ག་དེ་སྦེ་ཞུ་དོ་ཡོད་ལགས། ག་ར་ལེགས་ཤོམ་ཡོད་ལགས། ཏེ་ད་ནཱ་ད་ང་ར་དང་བུམོ་ཏེ་ངེའི་ཨཔ་འདི་ང་བཅས་ར་གསུམ་གཅིག་ཁར་སྦེ་ཡོད་ལགས། ཏེ་དེ་ལས་བུ་འདི་ཕར་བུ་གཅིག་ཕར་སྤུ་ན་ཁ་ཡོད་ལགས། ད་ལྟོ་ཁོ་རའི་མནའམ་དང་གཅིག་ཁར། ལགས། ད་ད་རེས་ཨོ་ལྷ་མོ་གི་ཁ་ཐུག་ལས་ང་བཅས་ག་ཅི་ཞུ་ཅི་ནཱ་གི་སྦ་གསང་མེད་པར་སྨོ་ལགས། ང་བཅས་ཕྱི་པགས་ཀོ་ཤུབས་ནང་གཟི་བསྟན་ཟེར་སླབ་ནི་ཡོད་སྨོ་ལགས། ཏེ་འདི་ཨམ་ཅུ་གུ་ལས་ཨིན་ཟེར་སླབ་ནི་ཡོད་པ། ཨ་ནི་བཟུམ་སྦེ་ར་ད་འུ་གིས་ད་སྦ་གསང་མེད་པར་གསུངས་ཏེ་ཞུ་ནི་ལགས། ཏེ་པགས་ཀོ་ཤུབས་ནང་གཟི་བསྟན་ཏེ་གི་སྦེ་ར་ཏེ་ནཱ་གི་མི་ཚེའི་གནས་སྟངས་འདི་བཟུམ་སྦེ་ཧེ་མ་ག་དེ་སྦེ་ཞུ་ཅི་ག་ད་རེས་ག་དེ་སྦེ་ཡོད་ག་འདི་བཟུམ་སྦེ་མི་གཞན་གྱིས་གསུངས་དང་མི་འདྲ་ལགས། ཨའུ་གིས་གསུངས་ཏེ་བར་ན་ཁམས་ཅིག་ལས་ཁྱོད་རའི་ཚབས་ཆེན་གྱི་ནད་གཞི་ད་ཀེན་སར་སླབ་མས་སྨོ་ལགས། ད་ཀེན་སར་ཐོབ་སྟེ་གི་ར་འབད་རུང་ད་རེས་འདི་ནང་ལས་ཏེ་ཡར་དྲག་ལོང་སྟེ་སྦེ་ཏེ་མི་སྦོམ་ལུ་བཟང་ལམ་སྦེ་ཏེ་ཞུ་ཚུགས་ནུག། ཏེ་ང་བཅས་ཁ་ཐུག་ལས་ཏེ་ནཱ་ལས་ཡར་དྲག་ཏེ་ག་ཅི་ར་ཟེར་རུང་ཏེ་ལེགས་ཤོམ་སྦེ་འགྱོ་བཅུག་ཟེར་བའི་རེ་བ་ཡོད་ལགས། ཏེ་མཇུག་ཅིག་ཨའུ་གི་ཁ་ཐུག་ལས་ཏེ་ང་བཅས་ད་རེས་ཀྱི་ན་གཞོན་མ་འོངས་པའི་ཏེ་འགོ་ཁྲིདཔ་ཨིན་སྨོ་ལགས། དེ་བཟུམ་སྦེ་ཕམ་ཚུ་ལུ་འབད་རུང་ཏེ་བསླབ་བྱ་ལམ་སྟོན་གསུང་ནི་འབད་བ་ཅིན་ཨ་ནི་ཅིག་གསུང་གནང་ལགས། ད་བསླབ་བྱ་ཟེར་རུང་ཏེ་ད་རང་ཤེསཔ་མཐོངམ་ག་ཅི་ཡང་མེད། ཏེ་ད་ད་ཅི་ཡང་གོང་ལས་ཞུ་དོ་བཟུམ་སྦེ་ར་ ཏེ་ད་ང་བཅས་ར་གི་གཟུགས་ཁ་ལུ་ནད་འདི་ཐོབ་ཚར་ཞིནམ་ལས་ཏེ་དྲག་ནི་འདི་གནམ་མེད་ས་མེད་ལཱ་ཁག་འདུག་ལགས། ང་ཟླཝ་11་ཟེར་མི་འདི་གནམ་མེད་ས་མེད་དཀའཝ་སྤྱད་ཅི་ཟེར་ཞུ་ནི། ཟླཝ་11་ཨིན་མས་ལགས། ཟླཝ་11། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ན་གཞོན་ཨིན་རུང་ཨིན། ད་ཕམ་རྒན་ཤོས་ཨིན་རུང་ཨིན། ཡོདཔ་ཅིག་ད་རང་ང་བཅས་ཀྱི་འབྲུག་རྒྱལ་ཁབ་ནང་འདི་ང་བཅས་ར་ཏེ་བསོད་བདེ་བསོད་ནམས་སྦོམ་ཨིན་པས། ཏི་རུ་ཤི་གི་ཅིག་སྤྲོད་མ་དགོ་པས། ཏེ་ཁྲག་གི་བརྟག་ཞིབ་རེ་གནང་། གཟུགས་ཁ་ལུ་ཁྲག་འདི་ཚུ་ནང་ལས་ཨ་ནཱ་ལས་ར་བདའ་ཚུགས་མས་པ་ལགས། རང་གིས་ཨ་ནི་འགོ་བཙུགསཔ་ད་གི་འདི། ཏེ་ཨ་ནི་ཚུ་ཏེ་རང་གིས་ཏེ་ཟླཝ་བཞི་བཞི་ལྔ་ལྔ་གི་བར་ན་ཚར་རེ་ཚར་རེ་རང་གི་གཟུགས་ཁམས་འཕྲོད་བསྟེན་གྱི་དོན་ལུ་ཏེ་ཅེཀ་འདི་ལེགས་ཤོམ་སྦེ་རྐྱབ་པ་ཅིན་ཏེ་དེ་ལས་ཨ་ནཱ་ལས་ཏེ་ང་བཅས་ར་ནད་གཞི་འདི་བཀག་ཐབས་འབད་ཚུགས་པས་ཟེར་ཞུ་ནི་ལགས། ཏེ་ང་བཅས་ར་མི་གི་མང་ཤོས་ཀྱིས་ར་ང་ན་ནི་མེད་སྨན་ཁང་ནང་མི་འགྱོ་ཟེར། ཏེ་ན་ནི་ག་ནི་མེད་པར་སྨན་ཁང་ནང་འགྱོཝ་ད་ལུ་བདའ་ཚུགས་མས་པ་ལགས་ནད་འདི། ཏེ་ཨ་ནི་ཏེ་ག་ར་གིས་ཐུགས་ཁར་བསྣམས་གནང་། ཏེ་ཟླཝ་བཞི་བཞི་ལྔ་ལྔ་བར་ན་ཚར་རེ་ཏེ་ཁྲག་ཅེཀ་རྐྱབ། དེ་ལས་ཏེ་རང་གི་གཟུགས་ཁ་གི་ཨ་ནི་ཚུ་ལེགས་ཤོམ་སྦེ་ཏེ་ཅེཀ་ལེགས་ཤོམ་སྦེ་གནང་། ཏེ་བཞེས་སྒོ་འདི་ཏེ་ད་རང་གི་ཨ་ནི་ཚུལ་དང་ལྡན་ཏོག་ཏོ་སྦེ་ཏེ་བཞེས་པ་ཅིན་ཏེ་ང་བཅས་ར་ནད་འདི་བཀག་ར་བཀག་ཚུགས་པས་ཟེར་ཏེ་ཨ་ནི་སྦེ་ཞུ་ནི་ལགས། ད་མ་འོངས་ན་གཞོན་ཚུ་ལུ་གསུངམ་ཅིག་འབད་བ་ཅིན། དེ་ལས་ན་གཞོན་ཚུ་ཡང་ད་ལྟོ་ང་བཅས་ར་ག་ར་གཞོནམ་སྦེ་སྡོད་ཚུགས་པས། ང་བཅས་ཀྱི་ཨ་ནི་གཟུགས་ཁ་གི་ནད་འདི་ང་བཅས་ཨ་ནི་འདི་ང་ན་གཞོན་ཚུ་ལུ་ཨིན་ལགས། གཟུགས་ཁ་གི་ནད་འདི་གཞོནམ་སྦེ་སྡོདཔ་ད་ལུ་ང་བཅས་རའི་གཟུགས་ཀྱི་སྟོབས་ཤུགས་ཀྱིས་ཁོང་ཨེབ་བཞག་ནི་འདི་གིས་ང་བཅས་ལུ་ནད་མེདཔ་བཟུམ་སྦེ་མཐོངམ་ཨིན་མས། ཏེ་ཨ་ནི་འབདཝ་ད་ལུ་ད་ད་ལྟོ་གཞོནམ་ཨིན། ང་འདི་ཏམ་ཁུ་འཐུང་རུང་ཆང་འཐུང་རུང་ག་ཅི་ཁྱོད་ད་ཤི་དགོ་པ་ཅིན་ཤི་དགོ་པས་ཟེར་ཏེ་ཨ་ནི་སྦེ་སླབ་མས་ན་གཞོན་ཚུ་གིས། ཏེ་དེ་སྦེ་མེན། ཏེ་དེ་གིས་འགྲུལ་གྱིན་འགྲུལ་གྱིན་དང་ཟ་བའི་སྒང་ལས་ཏེ་ང་བཅས་ཀྱི་གཟུགས་ཁ་ལས་ཀྱི་ཤ་འདི་ཏེ་ཁོང་གིས་ཟ་ཚར་འོང་། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ག་ར་གིས་ཏེ་ཨ་ནི་སྨྱོ་རྫས་དང་དེ་ལས་ང་བཅས་ར་གི་མ་བཏུབ་པའི་གི་བཞེས་སྒོ་འདི་ཚུ་ཏེ་ལག་ལེན་མ་འཐབ་པ་ཅིན་ཏེ་ང་བཅས་ར་ག་ར་མི་ལུས་རིན་པོ་ཆེ་ཚར་གཅིག་ལྷགཔ་ཐོབ་ནི་མེད། ཏེ་མི་ལུས་རིན་པོ་ཆེ་ཐོབ་པའི་སྒང་ལས་ཏེ་འཕྲོ་བརླག་མེད་པར་སྦེ་ཏེ་ང་བཅས་ར་མི་ཚེ་འདི་མཐར་སྐྱེལ་ཚུགསཔ་ཅིག་སྦེ་ཏེ་ང་བཅས་ར་གི་ན་གཞོན་ཚུ་གིས་ཏེ་ཨ་ནི་ཐུགས་ཁར་བསྣམས་གནང་། ཏེ་སྨྱོ་རྫས་ལག་ལེན་འཐབ་པ་འདི་ཏེ་ང་བཅས་ར་གི་མི་ལུས་དཀར་པོ་ཉིནམ་གཅིག་ཐེབས་སྡོད་ནི་ཡོད་རུང་དགའ་ཡི་ཟེར་ཨ་ནི་ཞུ་ནི་སྦེ་ཨིན་ལགས། ཨོ་ལགས་སོ། ད་ད་རེས་ཀྱི་ད་ང་བཅས་ཕམ་ཚུ་ལུ་མ་འོངས་པའི་ན་གཞོན་ཚུ་ལུ་ཏེ་བསླབ་བྱ་ལམ་སྟོན་ལེགས་ཤོམ་སྦེ་གསུངས་གནང་དེ་ལགས། དེ་སྦེ་ར་ཨིན་ལགས། ད་ད་རེས་བཟའ་བ་ཟས་ཀྱི་སྤྱོད་ལམ་སྨོ་ལགས། ད་ཨ་ནི་ཚུ་ལས་བརྟེན་ཏེ་གིས་སྦེ་ནད་གཞི་འབྱུངམ་མས། དེ་ཚུ་གི་སྐོར་ལས་གསུངས་གནང་སྟེ་དེ་བཟུམ་སྦེ་ན་གཞོན་ཚུ་ལུ་ད་སྨྱོ་རྫས་སྨོ་ལགས། ཆང་དང་སྨྱོ་རྫས་ཚུ་གི་སྐོར་ལས་ལེགས་ཤོམ་སྦེ་གསུངས་གནང་དེ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ད་ཤུལ་ལས་སྦེ་ར་ད་མ་པ་ཁྱི་འདི་བཟའ་ས་ལས་ཧབ་ཟེར་སྨོ་ལགས། ད་ང་བཅས་ཧེ་མ་ད་རྒྱང་བསྒྲགས་ནང་ཞུ་ཞུཝ་མས་ལགས། ཏེ་ང་བཅས་རྒྱང་བསྒྲགས་ཀྱི་ནམ་ཞུ་སྟེ་སྦེ་ར་ད་མཇལ་གནང་འོང་མནོ་བའི་རེ་བ་སྦོམ་སྦེ་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་ད་རེས་བདུན་ཕྲག་གི་སྐུ་མགྲོན་གྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། བདུན་ཕྲག་ཤུལ་མམ་གྱི་ནང་ཡང་ཏེ་ད་རེས་ཀྱི་བདུན་ཕྲག་གི་སྐུ་མགྲོན་བཟུམ་ཏེ་གདན་འདྲེན་ཞུ། གདན་འདྲེན་ཞུ་ཞིནམ་ལས་ཏེ་ནཱ་ལས་མར་སྤྱན་འབུལ་ཕུལ་འོང་ཞུ་ནི་ལགས། ཏེ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས།